ཡ་ལགས་སོ་ལགས། ད་ཁ་ཙ་གེ་སར་རྒྱལཔོ་འདི་གིས་ཏེ་ད་ཕྱེད་ཀ་ལྷོདཔ་ད་ལུ་ཏེ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ཐུགས་ཀྱི་བསྐུལ་གྱི་གླུ་ཅིག་བཏང་ཡི་ཟེར་ཏེ་ཨ་ནཱ་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ཏེ་ལྷ་ཀི་ཀི་ཀི་ལ་སོ་སོ་སོ་ཟེར། ད་ཨ་ནི་ཀི་ཀི་སོ་སོ་ཟེར་མི་འདི་གི་དོན་དག་འདི་འགྲེལ་བཤད་འདི་ཨ་ནཱ་འདུག་ལགས། ད་ཀི་ཀི་ཟེར་སླབ་མི་འདི་ལྷ་འབོད་པའི་གི་ཚིག་ཨིན་ཟེར་སླབ་མས་ལགས། ལྷ་འདི་ཚུ་འབོད་པའི་ཚིག། དེ་ལས་སོ་སོ་སོ་ཟེར་མི་འདི་ལྷ་འདི་ཚུ་གིས་བསུ་བ་འབད་བའི་གི་ཚིག་ཨིན་ཟེར། ད་ཨ་ནི་འབདཝ་ད་ལུ་ཀི་ཀི་སོ་སོ་ཟེརཝ་ད་ལུ་ལྷ་དང་སྲུང་མ་འདི་ཚུ་ཚུར་འབོ་བསུ་བ་འབད་བའི་གི་ཚིག་ཨིན་ཟེར་སླབ་མས། ད་ཀི་སོ་སྤོ་ཡི་སྡོང་གྲོགས་མཛོད་ཟེར་འབད་ཞིནམ་ད་ཞུཝ་ཨིན་པས་ལགས། ཏེ་སྔོན་མ་ད་བསྐལ་པའི་གི་ཆགས་པའི་གི་དུས་ཟེར་སླབ་རུང་བཏུབ་པས་ལགས། ཏེ་ཧེ་མ་དུས་ཚོད་ཧེ་མ་ལུ་ད་འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ནང་ལུ་ཏེ་ད་ང་བཅས་ར་གི་སྤྱིར་བཏང་བཟུམ་ཅིག་འབད་བ་ཅིན་ཏེ་ལཱ་ཁག་ཆེ་བའི་དུས་ཚོད་འདི་ནང་ལུ་གསུང་གྲོས་གནང་འཛོམས་འདུ་རྐྱབ་ཞིནམ་ལས་ཏེ་མི་གཅིག་དེ་ནང་གི་ལཱ་འདི་ལུ་འབད་མི་སྦེ་བསྐོས་བཏང་དོ་བཟུམ་སྦེ་ཏེ་ང་བཅས་ར་གདུལ་བྱ་ཐུན་མོང་གི་སྣང་ངོ་ལུ་ད་འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ནང་ཟེར་སླབ་ཨིན་པས། དུས་གསུམ་གྱི་རྒྱལ་བ་སྲས་དང་བཅས་པ་ག་ར་གཅིག་ཁར་འཛོམས་ཞིནམ་ལས་ད་མགྲིན་གཅིག་དབྱངས་གཅིག་གི་ཐོག་ལས་སྦེ་ང་གླིང་གེ་སར་རྒྱལཔོ་འདི་ད་ཨ་ནི་སྦེ་ཏེ་བདུད་འདི་ཚུ་འཛམ་བུ་གླིང་ནང་ལུ་བདུད་ཨ་ནི་སྦེ་ཁ་བཏགས་ཏེ་འདུག་ཟེར། ད་ཨ་ནི་འདི་ཚུ་བདུད་འདི་ཚུ་དེ་ལས་བཏུལ་བ་ལུ་ད་ང་བཅས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་བཀའ་གྲོས་ཀྱི་ཐོག་ལས་སྦེ་ཁྱོད་འཛམ་བུ་གླིང་ནང་ལུ་བདུད་བཏུལ་བར་བཏངམ་ཨིན་ཟེར། ད་ཨ་ནི་སྦེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཁྱེད་ཆ་ཁྱབ་ཀྱིས་ཏེ་ང་ཨ་ནི་སྦེ་བཏང་བཏངམ་ཨིན་ཟེར་སླབ་མས། ཏེ་དེ་གི་སྐབས་ལུ་ཏེ་ང་འཛམ་བུ་གླིང་ནང་ལུ་བྱོན་ཏེ་གི་སྦེ་བདུད་འདི་ཚུ་བཏུལ། ད་ཨ་ནི་གི་སྦེ་སྐབས་ལུ་ད་བདུད་བཏུལ་ནི་གི་ཏེ་རྒྱབ་དང་དཔུང་འདི་ཚུ་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཁྱེད་ར་ཆ་ཁྱབ་ཀྱིས་མཛད་ནི་ཨིན་ཟེར་ཞལ་གྱིས་བཞེས་བཞེསཔ་ཡོད་ཟེར། ད་ཨ་ནི་འབད་ནི་འདི་གིས་ད་ལྷ་དང་སྲུང་མ་ད་ཨ་ནི་ཆ་ཁྱབ་ད་རེས་ད་ང་སྐྱེས་བུ་གེ་སར་ནོར་བུ་དགྲ་འདུལ་ང་བདུད་གུར་དཀར་རྒྱལཔོ་འདི་བཏུལ་ནི་གི་ཏེ་གྲོགས་སྦེ་ཏེ་བྱོན་དགོ་པས་སྨ་རེ་ཟེར་ཞུཝ་ཨིན་པས་ལགས། ད་དེ་བཟུམ་སྦེ་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་ཨ་ནི་གསུམ་སྐུ་གསུམ་འདུས་པའི་གི་ཏེ་བླ་མ་ཨོ་རྒྱན་གུ་རུ་རིན་པོ་ཆེ། ད་དེ་ལས་ཡི་དམ་ཞི་ཁྲོ་རབ་འབྱམས་དཔའ་བོ་མཁའ་འགྲོ་ཆོས་སྐྱོང་ཨ་ནི་ཁྱེད་ཆ་ཁྱབ་སྦེ་ཐུགས་མ་ཡེངས་པར་ད་རེས་སྐྱེས་བུ་གེ་སར་ནོར་བུ་དགྲ་འདུལ་ཏེ་ངེ་གི་གྲོགས་སྦེ་བྱོན་དགོ་པས་ཟེར་ཞུཝ་ཨིན་པས་ལགས། ད་དེ་བཟུམ་སྦེ་མ་གཅིག་གྲུབ་པའི་རྒྱལ་མོ་ཟེར་ཏེ་མ་གཅིག་གྲུབ་པའི་རྒྱལ་མོ་ཟེར་མི་འདི་ང་བཅས་ར་ཚེ་ལྷ་ཨིན་ལགས། ད་ཨ་ནི་དང་ད་དེ་ལས་ཏེ་ནཱ་ལས་མར་ལུ་ཏེ་ཆོས་སྐྱོང་འདི་ཚུ་དང་བླ་མ་ཡི་དམ་མཁའ་འགྲོ་ཨ་ནི་འདི་ཚུ་གི་མཚན་ནི་རེ་རེ་ནས་བསྟན་ཏེ་ཞུཝ་ཨིན་པས་ལགས། ཨ་སྲུང་གསང་མཁར་སེང་ལྡེང་སྒྲོལ་མ་ཟེར་རྗེ་བཙུན་སྒྲོལ་མ་འདི་ཨིན་མས། དེ་ལས་སེང་ལྕམ་ཐར་ལོའི་འོད་འཕྲོ་ཟེར་ནེ་ནེ་རྒོད་ལྕམ་དཀར་མོ་ཨ་ནི་མོ་རྒྱུད་ཨིན་པས། ཨ་ནི་ཚུ་ག་ར་མཁའ་འགྲོ་མ་ཨིན་མས། ཨ་ནི་ཁྱེད་ཆ་ཁྱབ་སྦེ་ད་རེས་སྐྱེས་བུ་ངེ་གི་གྲོགས་ལུ་བྱོན་དགོ་པས་ཟེར། ད་དེ་ལས་ཕོ་རྒྱུད་འདི་ཚུ་བསྐུལཝ་ཨིན་མས། དབང་དྲག་བསེ་ཡི་ཕོ་བྲང་ནས་ཏེ་དགྲ་ལྷ་གཉན་སྟག་དམར་པོ། ད་ཁོ་གི་སྐུ་མདོག་ཕྱག་མཚན་འདི་ཚུ། ད་འདི་ཚུ་ཚར་གཅིག་ནཱ་ལས་མར་ལྷག་བཞག་ད་གེ་ལགས། ད་རེས་རྟེན་འབྲེལ་གྱི་ཆེ་བ་སྦེ། མི་མ་བསེ་ཡི་ཡ་ལེ་ཅན་ཟེར། དར་དམར་རས་གུར་སྐུ་ལ་བསྣམས། ཟངས་གྲི་གསེར་མདོངས་ཕྱག་ན་བསྣམས། ཞགས་པ་གློག་ཆེན་ཞལ་དུ་གསོལ། ཆོས་སྐུ་གཙུག་ལག་སྐྱོང་ཡུལ་དུ། དཔལ་གྱི་ཙཱ་རི་གནས་སྲུང་ལ། ཅིག་ཅར་དམར་པོ་མཚན་དུ་བཏགས་ཟེར། ད་ཨ་ནི་འདི་ཅིག་ཅར་ཟེར་ཏེ་ད་ལྟོ་ང་བཅས་ཀྱི་ཏེ་བཀའ་བརྒྱུད་ནང་ལས་ཏེ་འབྲུག་པ་བཀའ་བརྒྱུད་ཀྱི་དེ་ལས་ཏེ་ཆོས་སྐྱོང་ལྔ་ཟེར་རྩི་ནི་ཡོད་ལགས། ཨ་ནི་འབྲུག་པ་བཀའ་བརྒྱུད་ཀྱི་ཏེ་བོད་ལུ་བཟུམ་ཅིག་འབད་བ་ཅིན་ཏེ་འབྲུག་པ་བཀའ་བརྒྱུད་ཀྱི་ཆོས་སྐྱོང་ཡོད་ན་མེད་ན་དེ་ལས་ལྔ་ལོ་བཞི་ལོ་ཟེར་རྩི་ནི་ཡོད་ལགས། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཨ་ནི་འདི་ཚུ་ག་ར་ཡོད་པའི་གི་གྲལ་ཁ་ལས་འབྲུག་རྒྱལ་ཁབ་འདི་ལྷོད་པའི་སྒང་ལས་དེ་ལས་ཏེ་ཆོས་སྐྱོང་གཙོ་བོ་འདི་དེ་ལས་ཏེ་བཀའ་སྲུང་དེ་ལས་ཏེ་ཤན་པ་དམར་ནག་གཉིས་ཟེར་དགེ་བསྙེན་ཇག་པ་མེ་ལེན་དང་དམ་ཅན་སྒོ་མོ་ལྷ་མོ་ཟེར་ཡར་སོ་ཡི། ཏེ་བོད་ལུ་བཟུམ་ཅིག་འབད་བ་ཅིན་ད་ཨ་ནི་ཅིག་ཅར་ཟེར་མི་འདི་ཨིན་རུང་ད་ལྟོ་ཡང་བཏོན་ཏེ་ར་ཡོད། ད་ཨ་ནི་འདི་ལུ་གསོལཝ་བཏབ་ཨིན་པས་ལགས། ད་ཨ་ནི་ཙཱ་རི་ཁོ་གི་གནས་ངོ་མ་འདི་ཏེ་བོད་ལུ་ཙཱ་རི་ལུ་ཨིན། ད་ཨ་ནི་ནང་ལུ་ཙཱ་རི་གི་གནས་ནང་བཞུགས་པའི་གི་ཆོས་སྐྱོང་ཅིག་ཅར་དམར་པོ་ཨ་ནི་ཁྱོད་ད་རེས་སྐྱེས་བུ་ངེ་གི་གྲོགས་ལུ་སྦེ་བྱོན་གནང་ཟེར། ད་དེ་ལས་ཏེ་རྒྱལཔོ་ཟེར་ང་བཅས་ར་ཆོ་ག་བཏངམ་ད་ལུ་ རྒྱལ་ཆེན་སྐུ་ལྔ་ཟེར་རྩི་ནི་འདུག་པ་སྨོ་ལགས། ཨ་ནི་འདི་ཚུ་ཨིན་པས། ད་འདི་ཚུ་ནཱ་ལས་མར་ད་རེ་རེ་བཞིན་དུ་ད་ང་བཅས་ར་གི་ཆོ་ག་བཏང་བཅུད་འདི་ཚུ་བཏང་དོ་བཟུམ་སྦེ་ད་ལྷ་འདི་ཚུ་གི་སྐུ་ཡི་གི་ཕྱག་མཚན་ཆ་ལུགས་ཨ་ནི་འདི་ཚུ་ག་ར་མཚན་སྟོན་ཞིནམ་ལས་ཏེ་ཞུཝ་ཨིན་པས། པེ་ཧར་སྲིད་པའི་སྲོག་བདག་གང་། དབུ་གསུམ་གླིང་ཤ་དར་དཀར་གསོལ། ལྕགས་ཀྱུ་མདའ་དང་རལ་གྲི་གཡས། རྡོ་རྗེ་གཞུ་དང་གཡུ་ཐོག་གཡོན། སེང་གེ་དཀར་མོའི་གདན་ལ་བཞུགས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ཏེ་ཁམས་གསུམ་སྲིད་པའི་ཡ་མཚན་ནས། ལྷ་གནས་ཆོས་བཟང་འདུན་ས་ནས། རྣམ་པར་རྒྱལ་བའི་ཕོ་བྲང་དབུས། ཚངས་པ་སྟོང་གི་ཐུར་སོ་ཅན། ཤེལ་དཀར་རལ་གྲི་གཡས་ན་འཕྱར། དགོས་འདོད་ནོར་གཞོང་གཡོན་ན་འཛིན། ལྷ་རྟ་བྲོ་གར་ཆིབས་སུ་མཛད། ལྷ་ཕྲུག་བྱེ་བ་འབུམ་དང་བཅས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ལྷ་ཡི་33ནས་ལྷ་ཡི་དམག་དཔོན་ཚངས་པ་སྟོང་གི་ཐུར་སོ་ཅན་དེ་ལྷ་ཡི་གི་དམག་འཁོར་དང་བཅས་པ་སྦེ་ད་རེས་སྐྱེས་བུ་ཉིད་ཀྱི་གྲོགས་ལ་བྱོན་གསུངས་པས། ད་དེ་ལས་འདི་འོག་གི་གླུ། བྱང་གནམ་ཐང་མཚོ་མོའི་གཡོན་ཟུར་ནས། གངས་རི་ཤེལ་གྱི་ཕོ་བྲང་ནས། གཉན་ཆེན་ཟུར་ཕུད་ལྔ་པ་ཅན། གཡས་ན་རྡོ་རྗེ་དཔའ་ཆ་འཕྱར། གཡོན་པ་ཤེལ་དཀར་ཕྲེང་བ་འཛིན། རིན་ཆེན་དར་ཏེ་དབུ་ལ་བརྒྱན། གཉན་དང་ངང་དཀར་ཆིབས་སུ་ཆིབས། གཉན་འཁོར་སྟོང་དང་གསུམ་གྱིས་བསྐོར། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། གླུ་མེན་པར་བཙན་བར་གྱི་གཉན་འདི་ཚུ་ཞུཝ་ཨིན་པས། ད་ཆུ་ཀླུང་མུན་པའི་དཀྱིལ་འཁོར་ནས། ད་གླུ་ཞུཝ་མས། ནཱ་ག་ཀླུ་ཡི་ཕོ་བྲང་ན། ཀླུ་རྒྱལ་སྦྲུལ་གྱི་གདེངས་ཀ་ཅན། གཟི་བརྗིད་གཙུག་ན་རིན་ཆེན་ནི། གཡས་པ་ཡིད་བཞིན་ནོར་བུ་འཛིན། གཡོན་ན་བདུད་རྩི་བུམ་པ་འཛིན། ཀླུ་དང་དངོས་འབྱོར་ཆིབས་སུ་ཆིབས། ཀླུ་འཁོར་རྒྱལ་བ་འབུམ་གྱིས་བསྐོར། དེ་རིང་སྐྱེས་བུའི་གྲོགས་ལ་བྱོན། ཀླུ་གི་གཙུག་ན་རིན་ཆེན་ཏེ་ཀླུ་གི་འཁོར་དམག་འབུམ་དང་བཅས་པ་སྦེ་ད་རེས་སྐྱེས་བུ་ཉིད་ཀྱི་གྲོགས་ལ་བྱོན་ཟེར་མས། དཔག་བསམ་ཤིང་གི་ཡང་རྩེ་ནས། ཕོ་བོ་ཤེལ་ཆུང་དཀར་པོ་འདི། མི་ནུས་ཁྱུང་གི་མགོ་བོ་ཅན། ཁྱུང་ར་ནོར་བུ་འབར་ཡས་ཀྱི། གཡས་པ་ཉི་འོད་ཞགས་པ་བསྣམས། གཡོན་པ་ཟླ་ཤེལ་ལྕགས་ཀྱུ་ཐོགས། གཤོག་སྒྲོ་འུར་སྒྲ་སྟོང་བསམ་ཅན། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་དེ་ལས་ཏེ་བོན་པོ་གི་ལྷ་འདི་ཚུ་ཡང་ཞུཝ་ཨིན་པས། མ་དྲོས་ཀླུ་ཡི་མཁར་ནང་ནས། ཨ་ནུ་ཀླུ་ཆེན་ཐོད་དཀར་འདི། མི་ལུས་སྦྲུལ་གྱི་མཇུག་མ་ཅན། གཡས་པ་ཀླུ་བུམ་པོ་ཏི་བསྣམས། གཡོན་པ་སྦྲུལ་ནག་ཞགས་པ་འཛིན། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་དེ་ལས་ཏེ་དམིགས་བསལ་སྦེ་ར་དེ་ལས་ཏེ་ག་ཅི་ལོ་མཚོ་མ་དྲོས་པ་ནང་བཞུགས་པའི་གི་ཀླུ་ཀླུ་ཡི་རྒྱལཔོ་ཨ་ནི་འདི་ཚུ་མ་དྲོས་པ་ཀླུ་ཡི་རྒྱལཔོ་མ་དྲོས་པ་དེ་དེ་ལས་ཏེ་ད་རེས་གྲོགས་ལུ་བྱོན་ཟེར་ཞུཝ་ཨིན་པས་ལགས། ད་དགྲ་ལྷའི་ཁྲག་རྩ་འབར་བ་ནས། སྲིད་པའི་དགྲ་ལྷ་ཆེ་དགུ་ནི། དཔའ་བརྟུལ་དམག་དཔོན་དེ་དག་གཅིག། མཐུ་ཆེན་དགྲ་འདུལ་དེ་དག་གཉིས། སྣང་གྲགས་དགྲ་འདུལ་དེ་དག་གསུམ། དགྲ་ཚེ་ཐོག་འབེབས་དེ་དག་བཞི། སྐྱེས་བུའི་སྲོག་ལེན་དེ་དག་ལྔ། སྡང་དགྲའི་སྲོག་གཅོད་དེ་དག་དྲུག། སྐྱེས་བུ་རང་གཤེད་དེ་དག་བདུན། བྱ་ཁྲ་དཀར་པོ་དེ་དག་བརྒྱད། དགྲ་མེན་ཤོང་ར་དེ་དག་དགུ། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། དམིགས་བསལ་གེ་སར་རྒྱལཔོ་ཁོ་རའི་གི་དགྲ་ལྷ་ཨ་ནི་འདི་ཚུ་ཞུཝ་ཨིན་པས། ད་དེ་ལས་ཏེ་ཡོལ་མོའི་དགུང་གི་མཁར་ནང་ནས། སྲིད་པའི་ཝེར་མ་13དང་། འགྲོན་ཡང་དར་མ་13སོགས། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་ཨ་ནི་དགྲ་ལྷ་ཝེར་མ་13ཟེར་ཨ་ནི་འདི་ཚུ་ད་ཨ་ནི་འདི་ཚུ་གེ་སར་གྱི་དགྲ་ལྷ་ཨིན་ཟེར་ཏེ་ནང་ཨ་ནི་གི་ཆོས་ནང་ལས་ཐོན་མི་གི་དགྲ་ལྷ་ཨིན་ཟེར་ཐོནམ་ཨིན་མས་ལགས། ད་ལོ་ཡ་གཅིག་གི་སྐོར་ལས་ཨ་ནི་དགྲ་ལྷ་ཝེར་མ་ཟེར་མི་འདི་ཚུ་བོན་པོ་ཨིན་ཟེར་བོན་ཨིན་ཟེར་ཨ་ནི་སྦེ། ད་ཨ་ནི་དགྲ་ལྷ་ཝེར་མ་འདི་དེ་ལས་ཏེ་ནང་ཆོས་སྟོན་མི་གི་སྟོན་མི་ཨིན། ནང་པའི་ཆོས་ནང་ལས་སྟོན་མི་གི་དགྲ་ལྷ་ཨིན་ཟེར་ཐོན་ཏེ་འདུག། དེ་ལས་བོན་གྱི་ནང་ལས་བཟུམ་ཅིག་ནང་འབད་སོང་ཅི་རུང་ཨ་ནི་དགྲ་ལྷ་ཝེར་མ་ཟེར་མི་འདི་ཚུ་ག་ར་བོན་གྱི་ཐ་སྙད་ཨིན། ཏེ་བོན་གྱི་དགྲ་ལྷ་ཨིན་ཟེར་ཨ་ནི་སྟོན་མི་འདི་ཚུ་ག་ར་བོན་པོ་ཨིན་ཟེར་ད་ཨ་ནི་སྦེ་དཔེ་ཆ་ཚུ་ནང་ལས་ཐོན་ཏེ་འདུག། ག་དེ་སྦེ་ཨིན་ཟེར་ཅི་རུང་ར་ཨ་ནི་འདི་ཚུ་ཞུཝ་ཨིན་པས། ད་དེ་ལས་དེ་རིང་སྐྱེས་བུའི་གྲོགས་ལ་བྱོན་ཟེར། སྐྱེས་བུའི་གོ་མཚོན་18ལ། འཁོར་བའི་དགྲ་ལྷ་གྲངས་མེད་དང་། ཝེར་མ་བསམ་གྱིས་མི་ཁྱབ་སོགས། དེ་བས་མཚན་ནས་བོས་ཚོད་མེད། དེ་རིང་སྐྱེས་བུའི་གྲོགས་ལ་བྱོན་ཟེར། ད་གེ་སར་ནོར་བུ་དགྲ་འདུལ་ཁོ་རའི་གི་ཏེ་དགྲ་ལྷ་གི་གོ་མཚོན་18ཡོད་ཟེར་མས། ད་ཨ་ནི་ནང་ལུ་ཁོ་རའི་གི་ཏེ་དགྲ་ལྷ་གྱངས་ཁ་མ་ཆོདཔ་སྦེ་ཡོད་ཟེར་ཨིན་པས། ད་ད་རེས་ཏེ་ག་ར་མིང་བཏོན་ཏེ་གི་སྦེ་ཞུ་མི་ཚུགས་པས། ཏེ་ཁྱེད་ག་ར་ད་རེས་ངེ་གི་གྲོགས་སྦེ་ཏེ་བྱོན་གནང་ཟེར། ད་ཨ་ནི་སྦེ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དཔའ་བོ་མཁའ་འགྲོ་ཏེ་ག་ར་གནས་བདག་གཞི་བདག་འདི་ཚུ་ཏེ་གསོལཝ་བཏབ་ཨིན་པས་ལགས། ད་ད་རེས་ཀྱི་ནུབ་མོ་ད་ཏེ་གུར་དཀར་རྒྱལཔོ་འདི་དེ་ལས་བཏུལ་ནི་གི་ཏེ་བསྒྲལ་ནི་གི་དུས་ཚོད་རན་ཆི་ཨིན་ཟེར། ད་ཁྱེད་མཛེ་ནད་བཏང་མི་གི་གཙོ་བོ་གདོལ་པའི་གི་ཀླུ་ཀླུ་གདོལ་པ་ཟེར་ཏེ་ཀླུ་ལུ་ཡང་ལེ་ཤ་ཡོད་ཟེར་མས་པ། ཀླུ་ལུ་ཡང་མ་འདྲཝ་མ་འདྲཝ་ཀླུ་ཁོ་ར་གི་ནང་ན་ལས་རིགས་མ་འདྲཝ་ལེ་ཤ་ཡོད་ཟེར་མས། ད་ཨ་ནི་ཀླུ་གི་གྲལ་ཁ་ལས་ཏེ་མཛེ་ནད་བཏང་མི་གི་ཀླུ་འདི་བཟུམ་ཅིག་འབད་བ་ཅིན་ཨ་ནི་ཀླུ་གདོལ་པའི་གི་རིགས་ཟེར་མི་འདི་ཨིན་ཟེར་མས་པ། ད་ཨ་ནི་ཀླུ་གདོལ་པའི་གི་རིགས་འདི་ལུ་ཕར་གནོདཔ་བཟུམ་ཅིག་འབད་བ་ཅིན་ད་ཨ་ནི་གི་ཚུར་ད་དེ་གིས་སྦེ་མཛེ་ནད་འདི་ཚུ་སྐྱེཝ་ཨིན་ཟེར། ད་ཨ་ནི་འབད་ནི་འདི་གིས་དེ་ལས་ཏེ་མཛེ་ནད་ཀྱི་རྩ་བ་གདོལ་པའི་ཀླུ། ད་ཨ་ནི་ད་རེས་ཁྱེད་ཆ་ཁྱབ་སྦེ་ཏེ་སྔགས་པ་གི་ཆས་སྦེ་ཏེ་ཡོདཔ་ཨིན་དོ་མས། ཁོང་ཆ་ཁྱབ་ ད་ཨ་ནི་འདི་ཚུ་ད་རེས་ད་འབདན་ད་ཁྱེད་ཆ་ཁྱབ་ཀྱི་ལྟས་ངན་པ་ཨ་ནི་བཟུམ་གྱི་ནད་གཞི་ཡོད་རུང་ག་ཅི་ཡོད་རུང་ད་ཨ་ནི་འདི་ཚུ་བཏང་ནི་ཡོད་རུང་གུར་དཀར་རྒྱལཔོ་འདི་གི་ཐོག་ལས་མར་ལུ་བཏང་རན་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཕུང་གི་རྩ་བ་དེ་ལས་ཏེ་ཨམ་སྲུ་ཟེར་སླབ་དོ་བཟུམ་ཅིག་མས། ཨ་ནི་འདི་དེ་ལས་ཕུང་གི་རྩ་བ་འཇིག་རྟེན་ནང་ལུ་ཨ་ནི་ཨམ་སྲུ་འདི་ཨིན་ཟེར་མས། ཨ་ནི་འདི་ཚུ་ཕྱི་ཁར་བཏོན་བཏང་ནི་ཨིན་རུང་བཏང་ནི་གི་དུས་ཚོད་ཁར་རན་ཆི་ཨིན་ཟེར་ཨིན་མས་ལགས། ད་བདུད་ཀྱི་རྩ་བ་འདི་ར་གུར་དཀར་གྱི་རྒྱལཔོ་འདི་ཨིན་པས་ཟེར་སླབ་མས། ཨ་ནི་གུར་དཀར་རྒྱལཔོ་འདི་གཉའ་ཁར་བཏོན་ནི་གི་ཏེ་དུས་ཚོད་རན་ར་རན་ཆི་ཨིན་ཟེར། ད་དེ་འབད་ནི་འདི་གིས་ལྷ་གོང་མ་ཁྱེད་ཆ་ཁྱབ་མཐུ་དང་རྫུ་འཕྲུལ་ནུས་པ་ཡོད་མི་ཆ་ཁྱབ་དུས་ད་རེས་ཏེ་ནུབ་མོ་ཏེ་ངེ་གི་གྲོགས་སྦེ་བྱོན་ནི་གི་དུས་ཚོད་འདི་རན་ར་རན་ཆི་སྨ་རེ་ཟེར་ཏེ་སླབ་ཨིན་པས་ལགས། ད་འཛམ་བུ་གླིང་གི་སེམས་ཅན་འདི་ཚུ་གི་བདེ་སྐྱིད་འབྱུང་དགོཔ་བཟུམ་ཅིག་འབད་བ་ཅིན་དེ་དང་བསྟུན་ཏེ་སྦེ་གེ་སར་རྒྱལཔོ་ངེ་གི་བསམ་པའི་དོན་དག་འདི་འགྲུབ་དགོཔ་བཟུམ་ཅིག་འབད་བ་ཅིན་ཏེ་ངེ་གི་རྒྱབ་རྟེན་ངེ་གི་སྡོང་གྲོགས་སྤུན་གཉེན་འདི་ཚུ་ཁྱེད་ཆ་ཁྱབ་ཀྱིས་ཏེ་མཛད་ར་མཛད་དགོ་ཟེར། ད་ང་ཁྱེད་ར་ཆ་ཁྱབ་ཀྱིས་ནག་པོ་བདུད་ཀྱི་ཁ་གནོན་སྦེ་ང་གེ་སར་རྒྱལཔོ་འདི་ཏེ་ཁྱེད་ར་ཆ་ཁྱབ་ཀྱིས་བསྐོས་བསྐོསཔ་ཨིན་ཟེར། ད་དེ་འབད་ནི་འདི་གིས་ཏེ་ང་ལུ་འཁོར་བའི་གི་དགྲ་ལྷ་ཁྱེད་ར་ཆ་ཁྱབ་སྦེ་ཏེ་ངེ་གི་ལུས་དང་གྱིབ་མ་བཟུམ་སྦེ་ར་ཏེ་བྱོན་དགོ་སྨ་རེ་ཟེར། ད་འཛམ་བུ་གླིང་གི་དེ་ལས་ཏེ་བདེ་སྐྱིད་འདི་དེ་ལས་ཏེ་འབྱུང་དགོཔ་བཟུམ་ཅིག་འབད་བ་ཅིན་ཏེ་གེ་སར་རྒྱལཔོ་ངེ་གི་མཛད་པ་འཕྲིན་ལས་འདི་ཐོགས་ཆགས་མེད་པ་སྦེ་ད་ཨ་ནི་སྦེ་བྱུང་སྟེ་གི་སྦེ་ཏེ་མེད་ཐབས་མེདཔ་ཅིག་ཨིན་ཟེར། ད་ཨ་ནི་གི་ངེ་གི་ཏེ་མཛད་པ་འཕྲིན་ལས་འདི་ཚུ་དར་ཞིང་རྒྱས་པ་ཅིན་ཏེ་བདུད་ཀྱི་སྡེ་འདི་ཚུ་དམ་ལུ་བཏགས་ནི་ཨིན། ད་ཨ་ནི་དམ་ལུ་བཏགས་པ་ཅིན་ཏེ་འཛམ་བུ་གླིང་ནང་ལུ་ཞི་བདེ་འབྱུང་ནི་ཨིན། དེ་འབད་ནི་འདི་གིས་ངེ་གི་ཏེ་རྒྱབ་དང་སྤུན་གཉེན་འདི་ལུ་ཏེ་ཁྱེད་ཆ་ཁྱབ་ཀྱིས་བྱོན་ར་བྱོན་དགོ་ཟེར། ད་དམིགས་བསལ་སྦེ་ར་ཧོར་གྱི་རྒྱལ་ཁབ་འདི་ཏེ་བཏུལ་ར་བཏུལ་དགོ་ཟེར། ཧོར་གྱི་རྒྱལ་ཁབ་འདི་དང་གུར་དཀར་རྒྱལཔོ་འདི་བཏུལ་ར་བཏུལ་དགོ། ཨ་ནི་ཁོང་ཆ་ཁྱབ་དེ་ལས་ཏེ་ཕྱོགས་ཀྱི་བདུད་ཆ་ཁྱབ་ཀྱི་སོག་པ་བཟུམ་ཅིག་ཏེ་ཁོང་ཆ་ཁྱབ་ཨིན་ཟེར། ད་དེ་འབད་ནི་འདི་གིས་ད་ཨ་ནི་དགྲ་ཨ་ནི་འདི་དེ་ལས་ཏེ་ཡན་པར་བཏང་ཟེར། ཏེ་ང་བཅས་འབད་བ་ཅིན་དགྲ་འདི་ཡངས་ཆག་བཏང་ནི་མི་འོང་ཟེར། ཨ་ནི་དགྲ་འདི་གི་དམྱལ་བ་ལས་མར་ལུ་དེ་ལས་ཡལ་བར་ཡལ་དགོ་སྨ་རེ་ཟེར། ཁྱེད་གོང་མ་ལྷ་གོང་མ་ཆ་ཁྱབ་ཀྱིས་ཨིན་ཟེར་མས་ལགས། ད་དེ་ར་མ་ཚད་གུར་དཀར་རྒྱལཔོ་འདི་ཨ་ནི་ཧོར་གུར་དཀར་རྒྱལཔོ་འདི་ཁོ་བདུད་ཀྱི་དེ་ལས་ཏེ་ཕ་མིང་བཟུམ་ཅིག་ཨིན་ཟེར་ཨིན་མས་ལགས། བདུད་ཀྱི་ཕ་བཟུམ་ཅིག་ཁོ་ཨིན་ཟེར། ད་དེ་འབད་ནི་འདི་གིས་ཁོ་ཨིན་ཅི་མིན་ཅི་དམ་ར་བཏགས་ར་བཏགས་དགོ། ཁོ་དམ་བཏགས་ད་པ་ཅིན་བདུད་ཀྱི་སྡེ་གཞན་མི་འདི་ཚུ་ཏེ་དམ་བཏགས་ནི་འདི་ལུ་འཇམ། དེ་འབད་ནི་འདི་གིས་ད་ཁྱེད་ཆ་ཁྱབ་ཀྱིས་ང་ལུ་དེ་ལས་ཏེ་རྒྱབ་དང་སྤུན་གཉེན་ཏེ་མཛད་ར་མཛད་དགོ་ཟེར་ཞུཝ་ཨིན་པས་ལགས། ད་ཁྱེད་ཆ་ཁྱབ་ཀྱིས་ང་ལུ་རྒྱབ་དང་སྤུན་གཉེན་འདི་ཞེ་མ་སོ་ཟེར་ཨིན་པས་ལགས། ད་དེ་ལས་ཏེ་འཛམ་བུ་གླིང་གི་སེམས་ཅན་ཆ་ཁྱབ་ལུ་ཏེ་ཁྱེད་ཆ་ཁྱབ་ཀྱིས་ཐུགས་རྗེ་གཟིགས་ནི་འདི་དེ་ལས་རྒྱ་ཆུང་མ་སོ་ཟེར། ད་ཨ་ནི་སྦེ་ཏེ་ལྷ་དང་སྲུང་མ་འདི་ཚུ་ལུ་དེ་ལས་ཏེ་ཐུགས་རྒྱུད་འདི་ཚུ་བསྐུལ། དམོད་པ་འདི་ཚུ་བཟློག། དེ་ལས་གུར་དཀར་རྒྱལ་པོའི་གི་ཉེས་པ་དང་སྐྱོན་འདི་ཚུ་ག་ར་བསྒྲལ་བའི་ཤུལ་ད་དེ་ལས་ཏེ་ནཱ་ལས་སྦེ་དེ་ལས་ཏེ་ལྕགས་ཐག་འདི་ཁ་ལས་ཏེ་རིམ་པ་བཞིན་དུ་བརྐྱངས་ཏེ་གི་སྦེ་ཏེ་ཡར་ཕེབས་ཏེ་གི་སྦེ་ཏེ་ཡར་ཕྱེད་ཀ་དེ་ཅིག་ཁར་ལྷོདཔ་ད་ལུ་ཏེ་གནམ་མེད་ས་མེད་ཕོ་བྲང་འདི་ཐོག་དགུ་ཟེར་སླབ་ནི་འདུག། ཕོ་བྲང་འདི་ཨ་ནེམ་ཅིག་ཨིན་ཟེར་མས། ཏེ་ཨ་ནི་འབད་ནི་འདི་གིས་དེ་ལས་ཏེ་ཡར་ཕྱེད་ཀ་དེ་ཅིག་བརྒལཝ་ད་ལྷོདཔ་ད་ལུ་ཏེ་ལྕགས་ཐག་འདི་རླུང་གིས་དཀྲོག་དོ་བཟུམ་སྦེ་དེ་ལས་སྤར་བའི་སྒང་ལས་དེ་ལས་ཨ་ཙི་ཅིག་ཏེ་གུར་དཀར་གེ་སར་རྒྱལཔོ་འདི་དབུ་འཁོར་བའི་གི་དེ་ལས་རྣམ་པ་ཅིག་ཏེ་ཨ་ནི་སྦེ་སྟོན་ཡི་ཟེར་ཨིན་པས་ལགས། དབུ་འཁོར་བའི་གི་རྣམ་པ་ཅིག་སྟོན་སྦེ་འབད་ཞིནམ་ཏེ་ཡར་ལས་མར་ད་གཟིགས་སྦེ་འབད་ཞིནམ་ཏེ་མགར་བཟའ་ཆོས་སྒྲོན་འདི་ལུ་ཏེ་དེ་སྦེ་གསུངམ་ཨིན་པས་ཟེར་སླབ། ཡ་ཁྱོད་བུམོ་དེ་ལས་ངེ་གི་སེམས་མཐུན་དཔོནམོ་ཨ་ཞེ་མགར་བཟའ་ཆོས་སྒྲོན་ཁྱོད་ཚུར་ཉན་ཟེར་སླབ་མས། རྫོང་ཡར་གཟིགས་སྐར་ཕྲན་འདི་དེ་ལས་ཏེ་རིང་ར་རིང་མཐོ་ར་མཐོ་ནི་ཁར་ལུ་དེ་ལས་རླུང་མ་འདི་ཕོག་པའི་སྒང་ལས་ཏེ་ཧོར་གྱི་རླུང་མ་འདི་ཏེ་ཟླ་བ་ཚ་ཡི་ཟེར། དེ་ར་མ་ཚད་ཧོར་གྱི་ལྷ་འདི་ཚུ་གུར་དཀར་རྒྱལ་པོའི་གི་ཁོ་ར་བཏོན་པའི་གི་ལྷ་འདི་ཚུ་གི་འཁྲུལ་པའི་གི་ཆོ་འཕྲུལ་ཨིནམ་བཟུམ་ཅིག་འདུག་ཟེར། ལྕགས་ཐག་འདི་རླུང་གིས་དཀྲོག་སྟེ་གི་སྦེ་དེ་ལས་ཏེ་ཤིང་རླུང་གིས་གཡབ་སྟེ་གཡབ་སྟེ་གི་སྦེ་འབདཝ་ཨིན་པས་ཟེར། རྒྱལཔོ་གེ་སར་ཤིང་ཁ་ལུ་རླུང་ཕོགཔ་ད་ལུ་དེ་ལས་ཏེ་བྱི་ཅུང་ཤིང་ཁར་ཆགས་མི་སྟེར་བར་རླུང་གིས་དཀྲོག་དོ་བཟུམ་སྦེ་ད་གེ་སར་རྒྱལཔོ་ང་ཡང་ ཨ་ནི་བཟུམ་སྦེ་མགུ་ཡུ་འཁོར་དོ་ཟེར། མགུ་ཡུ་འཁོར་ཏེ་གི་སྦེ་ས་ཁ་ལུ་འབོ་ཏེ་རུལ་ནི་གི་ཏེ་ཉེན་ཁ་འདུག་ཟེར། ད་དེ་ལས་ཏེ་ང་ནི་ཐབས་དང་ཤེས་རབ་ཀྱི་གྲོགས་གཅིག་ཁར་ལུ་འཛོམས་དགོ་པའི་ལོ་རྒྱུས་ཨིན་ཟེར་སླབ་མས། ཏེ་གཅིག་གི་ཁ་ཐུག་ལས་ད་དེ་ལས་ཏེ་སེམས་ཅན་གྱི་ངོ་ནང་ལུ་ཏེ་སྟོནམ་ཨིནམ་བཟུམ་ཅིག་མས། ཏེ་གཅིག་གི་ཁ་ཐུག་ལས་ཏེ་མགར་བཟའ་ཆོས་སྒྲོན་འདི་གི་དམ་ཚིག་ག་དེམ་ཅིག་འདུག་ག། མགར་བཟའ་ཆོས་སྒྲོན་འདི་གི་སེམས་ཁ་ལུ་ཚ་གྱང་ག་དེམ་ཅིག་འདུག་ག་བལྟ་ནི་བཟུམ་ཅིག་ཨིན་ཟེར་མས། ད་ང་ཨ་ནི་སྦེ་ཏེ་མགུ་ཡུ་འཁོར་ཏེ་གི་སྦེ་མར་ལགཔ་ཤོར་ཏེ་གི་སྦེ་འབོ་ཏེ་རུལ་ནི་བཟུམ་འདུག་སྨ་རེ་ཟེར། ད་ང་གིས་ཧོར་གུར་དཀར་རྒྱལ་པོའི་གི་གཉའ་ཁ་འདི་བཏོན་མི་ཚུགས་ནི་བཟུམ་ཅིག་འདུག་སྨ་རེ་ཟེར། ང་གིས་ཁོ་ལུ་འབད་མི་ཚུགས་ནི་བཟུམ་ཅིག་འདུག། ང་མགུ་ཡུ་འཁོར་དོ་ཟེར་ཨ་ནི་སྦེ་གསུངམ་ད་ལུ་ཏེ་མགར་བཟའ་ཆོས་སྒྲོན་འདི་གིས་མནོ་བསམ་བཏང་ཡི་ཟེར་མས། ཝའི་ད་ཨིན་མོ་ཟེར། ད་བདུད་གུར་དཀར་རྒྱལཔོ་འདི་དེ་ལས་ཏེ་བདུད་ངོ་མ་སྦེ་བདུད་ཀྱི་བུ་ངོ་མ་སྦེ་ཁོ་ལུ་ཁོ་མི་གི་དེ་ལས་ཏེ་བདུད་ལེ་ཤ་ཡོད་ནི་འདི་གིས་ཁོང་ཆ་ཁྱབ་ཨ་ཙི་ཅིག་ཐུགས་མ་མཉེས། བདུད་འདི་ཚུ་གི་ཆོ་འཕྲུལ་བཟུམ་ཅིག་ཨིནམ་འོང་ནི་མས་ཟེར། དེ་ལས་ཏེ་མནོ་བསམ་བཏང་མི་ཤུལ་ཏེ་མོ་གིས་དེ་ལས་མོ་གིས་ཏེ་ཆོས་འབད་ཟེར་ཅི་རུང་ར་སྐྱེ་ས་སྦོམ་ས་འདི་ཏེ་ཧོར་ལུ་འབད་ནི་འདི་གིས་ད་ཨ་ནི་ཧོར་གྱི་ཏེ་ལྷ་གནམ་ཐེལ་ས་ཐེལ་བར་ཐེལ་ཨ་ནི་གསུམ་ལུ་མོ་གིས་བསྟེན་དོ་མས། བསྟེན་ཡོད་ནི་འདི་གིས་ད་དེ་ལས་ཏེ་མོ་གིས་ཨ་ནི་ལྷ་འདི་ཚུ་ལུ་ང་བཅས་འབད་བ་ཅིན་བདེན་པ་བདའ་སྟེ་གི་སྦེ་ཡ་ཁྱེད་ཧོར་གྱི་ལྷ་གནམ་ཐེལ་བར་ཐེལ་ས་ཐེལ་གསུམ་ཟེར། ད་ཏེ་ཨ་ནི་གི་འཁོར་སའི་གི་རྩ་བ་འདི་ཏེ་ཐལ་མོ་རྐང་གཅིག་འདི་ཨིན་ཟེར་སླབ་མས། དེ་ལས་འདི་དང་གཅིག་མཐུན་པའི་གི་ཤན་པའི་ང་ཡང་སྤུན་བདུན་ཟེར་ཡོད་དོ་མས་ལྷ། དེ་ལས་ཏེ་གངས་དཀར་དཔའ་ལུས་གཞི་བདག་ཟེར། ཅོག་ལའི་གནས་བདག་བ་ཐལ་ཅན་ཟེར། ཨ་ནི་ཁྱེད་ཆ་ཁྱབ་ལུ་ད་རིས་ང་གིས་ཏེ་ཚིག་གི་མཆོད་པ་ཕུལ་དོ། ཁྱེད་ཨ་ནི་བཞེས་ཞིནམ་ལས་ཏེ་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཁྱེད་ཆ་ཁྱབ་སྦེ་དེ་ལས་ཏེ་ནག་པོ་བདུད་ཀྱི་རིགས་སྦེ་མེན་པར་ཏེ་དཀར་ཕྱོགས་སྐྱོང་ཡི་གི་ཏེ་ལྷ་སྦེ་འབད་བ་ཅིན་ལེགས་ཤོམ་ཨིན་ཟེར། ཁྱེད་ར་ཆ་ཁྱབ་སྦེ་ལྟ་བུ་ན་བུ་ར་ནག་པོ་བདུད་སྦེ་མ་སྡོད་པར་ད་ཏེ་དཀར་ཕྱོགས་སྐྱོང་ཡི་ལྷ་སྦེ་གི་སྦེ་འབད་བ་ཅིན་དྲག་འོང་ཟེར། ད་འཛམ་གླིང་གེ་སར་རྒྱལཔོ་འདི་གིས་རྒྱབ་སྐྱོར་མཛད་པ་ཅིན་མི་དྲག་ག་ཟེར། གླིང་བཞི་གི་སེམས་ཅན་བདེ་བ་ལུ་བཀོད་ནི་གི་ཆ་རོགས་འབད་བ་ཅིན་དྲག་འོང་སྨ་རེ་ཟེར། ད་ཨ་ནི་སྦེ་ལྷ་འདི་ཚུ་ལུ་ཨིན་མོ་གི་བདེན་པ་བདའཝ་ད་ལུ་ཏེ་མགར་བཟའ་ཆོས་སྒྲོན་འདི་ཕྱི་ཁར་འབད་ཚེ་མི་གི་བུམོ་གི་ཚུལ་སྟོན་ཏེ་སྦེ་ནང་ན་ཡེ་ཤེས་ཀྱི་མཁའ་འགྲོ་མ་ཏེ་ངོ་མ་འབད་ནི་འདི་གིས་ཏེ་མོ་གིས་ཏེ་བཀའ་འདི་བདེན་པ་འདི་བདའ་བའི་སྒང་ལས་དེ་ལས་ཏེ་ལྷ་འདི་ཚུ་གིས་བདུད་ཀྱི་རིགས་ཀྱི་ལྷ་འདི་ཚུ་གིས་ཏེ་མོ་གི་བདེན་པ་འདི་ལུ་ཉན་མི་ཤོང་། ཏེ་འཚུབ་ཆ་འདི་ཚུ་ཏེ་ཞི་སྟེ་གི་སྦེ་དེ་ལས་ཏེ་རླུང་མ་འདི་ཚུ་ཡང་མར་ཞི་སྦེ་ཁུ་སིམ་སི་སྦེ་ད་ཨ་ནི་སྦེ་འགྱོ་བའི་ཁར་ལུ་ད་དེ་ལས་ཏེ་གེ་སར་རྒྱལ་པོའི་གི་རྒྱབ་སྐྱོར་སྦེ་ཏེ་དགྲ་ལྷ་འདི་ཚུ་ཡང་ཏེ་ཁ་བ་བུ་ཡུག་འཚུབ་དོ་བཟུམ་སྦེ་ད་ཨ་ནི་སྦེ་འཁོར་ཏེ་གི་སྦེ་ད་ཨ་ནི་སྦེ་མཐོང་དོ་ཟེར་ཨིན་པས་ལགས། ད་དེ་འབད་ནི་འདི་གིས་དེ་ལས་ཏེ་འཇམ་ཏོང་ཏོ་སྦེ་དེ་ལས་ཏེ་ལྕགས་ཐག་འདི་ཁ་ལས་བརྒྱུད་དེ་གི་སྦེ་ད་ཡར་ལྷོད་སོ་ཡི་ཟེར་མས། ཕོ་བྲང་གི་ཡང་ཐོག་ལུ། ད་ཨ་ནི་ལྷོད་པའི་སྒང་ལས་འབདན་ད་མགར་བཟའ་ཆོས་སྒྲོན་འདི་བློ་བདེ་ར་སྟེ་གི་སྦེ་འབད་ཞིནམ་ད་དེ་ཅིག་ར་ཨིན་ཟེར་མནོ་སྦེ་མོ་གི་ཁ་ཐུག་ལས་འབད་དགོ་མི་འདི་ཧ་ལམ་ཨ་ནེམ་ཅིག་གིས་གྲུབ་ཨིན་མས་ཟེར་མནོ་བསམ་བཏང་མི་ཤུལ་ཏེ་མོ་ཡང་དེ་ལས་མར་མ་སྡོད་པར་དེ་འཕྲོ་ལས་ར་ཚ་ངེས་སྟོན་སུ་ཅིག་སྦེ་དེ་ལས་ཏེ་ནུབ་མོ་ར་ག་གིས་མ་ཤེས་པར་ལོག་སྟེ་གི་སྦེ་ཏེ་མོ་ར་གི་ཡར་མགར་གྱི་ལྕགས་ཁང་རིང་མོ་ནང་ལུ་ཏེ་དེ་སྦེ་ཏེ་ལོག་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་འདི་གིས་ད་ཐལ་མོ་སྤུན་གསུམ་འདི་ད་ཨ་ནི་འབོ་ཞིནམ་ལས་ད་ང་ནཱ་ལྷོད་སོ་ཡི་ཟེར། ད་ནཱ་ལས་མར་ད་འདི་གིས་ད་ཨ་ནི་གུར་དཀར་རྒྱལ་པོའི་གི་ད་ཁོ་ཉལ་སའི་གི་ཏེ་གཟིམ་ཁང་གི་ཡོད་ཟེར་མས། ཏེ་ཨ་ནི་ནང་གི་ལམ་འདི་ཏེ་སྟོན་དགོ་ཟེར་བཀའ་གནང་བཞིན་དུ་ད་ཁོང་ཆ་ཁྱབ་ཀྱིས་ཏེ་ལམ་མི་འཛོལ་ནི་གི་དོན་དག་ལུ་ཕར་དང་ཚུར་ཡ་ཀ་ཡོ་ཀ་ད་ཨ་ནི་སྦེ་མི་འབད་ནི་གི་དོན་དག་ལུ་ག་དེམ་ཅིག་སྦེ་ཆུང་ཀུ་ཅིག་ར་ཆུང་ཀུ་ཅིག་ར་འཛོལ། ཕར་དང་ཚུར་ཆུང་ཀུ་ཅིག་ར་རེག་རུང་ར་ཏེ་ཁ་ཙ་ཡར་ལས་ཐོན་དོ་བཟུམ་སྦེ་ལམ་འཛོལ་ཕྱོགས་སོ་སོ་ནང་ཕར་འཛོལ་བ་ཅིན་གཅན་གཟན་གཏུམ་པོ་མི་མ་ཡིན། དེ་བཟུམ་སྦེ་དེ་ལས་སྡིག་པ་ར་ཛ་ལ་སོགས་པ་ཟ་ནི་གི་སོ་བཏབ་ནི་གི་འདྲ་མ་འདྲ་ལེ་ཤ་ཡོད་ཟེར་མས། ཡར་ལུ་ཅིག་ནང་ཕར་འཛོལ་བ་ཅིན་དུག་གིས་སྦེ་ར་བཟི་ཤི་ནི། ཡར་ལུ་ཅིག་ནང་ཕར་འཛོལ་བ་ཅིན་ཨ་ཙི་ཙི་ཕར་ཚུར་རེག་པ་ཅིན་དེ་ལས་ངམ་ངམ་ཤུགས་ཀྱིས་སྦེ་འཁྲུལ་བཟུམ་སྦེ་མཚོན་ཆ་འདི་ཚུ་ག་ཏེ་ལས་ཨིན་ན་གུ་ཏེ་ལས་འོང་ན་མ་ཤེས་པར་གཟུགས་འགེམས་ཏེ་གི་སྦེ་ད་ཨ་ནི་སྦེ་གི་འོང་ནི། དེ་ལས་ཡར་ལུ་ཅིག་ནང་ཕར་འཛོལ་འགྱོ་བ་ཅིན་ཕར་འཛོལ་བ་ཅིན་དེ་ལས་ཏེ་མར་རྡིབ་སྟེ་གི་སྦེ་འབད་ཞིནམ་ས་འོག་ལས་མར་འགྱོ་ནི། ཡར་ལུ་ཅིག་ནང་ཕར་འཛོལ་བ་ཅིན་སྒོ་ངམ་ངམ་ཤུགས་ཀྱིས་སྦེ་སྒོ་བཅད་འགྱོ། སྒོ་ཕྱེ་མ་ཚུགས་པར་ཨ་ནི་སྦེ་ལུས་ནི་གི་ཉེན་ཁ་ཡོད་ནི་འདི་གིས་ད་དེ་ལས་ཏེ་ཐལ་མོ་སྤུན་གསུམ་འདི་ཨ་ནི་ཐུགས་རྗེ་ཅནམ་འདི་གི་ལུང་བསྟན་ལྟར་དུ་མ་བསད་པར་བཞག། ནམ་ཅིག་གུར་དཀར་རྒྱལ་པོའི་གི་ཕོ་བྲང་ནང་ལུ་ ཏེ་འགྱོཝ་ད་ལུ་དགོ་ཟེར་གྱི་ལུང་བསྟན་དང་འཁྲིལ་ཏེ་གི་སྦེ་འབད་ཞིནམ་ད་ཁོང་གསུམ་གྱིས་ཧེ་མ་གི་ཁས་བླངས་དམ་བཅའ་བཟུམ་སྦེ་འབད་ཞིནམ་ཏེ་གཙང་ད་ཨ་ནཱ་ལུ་འོང་འབད་ཞིནམ་ད་དེ་ལས་ཏེ་ལམ་འདི་ད་ཨ་ནི་འདི་སྐུད་པའི་གི་གྲོང་སྐོར་ཡོདཔ་སྨོ་ལགས། ཨ་ནི་སྐུད་པའི་གི་གྲོང་སྐོར་འདི་དེ་ལས་ཏེ་ལྷམ་ཅིག་གེ་སར་རྒྱལ་པོའི་ཕྱག་ལུ་གཏོད་སྦེ་ལྷམ་ཅིག་ཁོང་གིས་ཏེ་འབག་འབད་ཞིནམ་ཨ་ནི་བདའ་སྟེ་ར་ཤོག་ཟེར། ཨ་ནི་སྐུདཔ་འདི་གི་རྟིང་བདའ་སྟེ་ར་ཤོག། ཨ་ནི་ལས་ཕར་དང་ཚུར་རྩ་དང་སྤུ་ལས་གཡོ་ནི་མི་འོང་སྨ་རེ་ཟེར། ད་ཨ་ནི་སྦེ་འབདཝ་ད་ལུ་སྐུད་པའི་ལྷམ་ཅིག་ཏེ་གེ་སར་རྒྱལ་པོའི་གི་ཕྱག་ལུ་སྤྲོད་སྦེ་ཏེ་ལྷམ་ཅིག་ཁོང་ར་གསུམ་དང་འཐེན་ད་སྟེ་གི་སྦེ་ཏེ་དང་པ་ར་ཨ་ནི་གཟིམ་མལ་མར་མེ་ཚེ་འབར་ཟེར་མི་འདི་གི་ཨ་ནི་ནང་ལུ་བཏགས་བཞག་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་བཏགས་བཞག་སྦེ་འབད་ཞིནམ་དེ་ལས་ཏེ་ཁོང་ར་གསུམ་དེ་ལས་ཨ་ནི་གི་དེ་ལས་སྒོ་འདི་ཚུ་རིམ་པ་བཞིན་དུ་སྒོ་གི་དེ་ལས་ཏེ་གནས་ཆ་ཟེར་སླབ་མས་སྨོ་ལགས། སྒོ་ཡི་གི་རྫས་འདི་ཚུ་རིམ་པ་བཞིན་དུ་གཉའ་ཤིང་འདི་ཚུ་ཕྱེ་ཞིནམ་དེ་ལས་ལམ་འདི་ཚུ་ལུ་འཛུལ་བཏངམ་སྦེ་ཏེ་ཨ་ནི་ག་གིས་མ་ཤེས་པའི་ཕོ་བྲང་གི་ནང་ན་ཕྱི་ཁ་ལས་ཏེ་ག་གིས་ནང་ན་འཛུལ་ནི་ར་མི་ཤེས་པས་སྨོ་ཤིག་ལགས། སྲུང་སྐྱོབ་འདི་ཚུ་གིས་ཏེ་ནང་ན་ཏེ་ཨ་ནི་སྦེ་འཛུལ་ཕྱི་ཁ་ལས་མ་འཛུལ་བ་ཅིན་ཏེ་ཡར་ལས་མར་འཛུལ་མི་ཐེག་ཟེར་གྱི་མནོ་བསམ་ག་གིས་མི་ཤེས་པས། ཏེ་ནང་ན་ཨ་ནི་ཁོང་གིས་སྒོ་འདི་ཚུ་རིམ་པ་བཞིན་དུ་ཕྱེ་ཕྱེ་སྦེ་དེ་ལས་ཏེ་གེ་སར་རྒྱལཔོ་ལུ་ད་ཨ་ནི་སྦེ་སྲུང་བར་འོང་ཡི་ཟེར་ཨིན་པས་ལགས། ཨ་ནི་བདའ་བྱོན་ཨ་ནི་བདའ་བྱོན་ཟེར། ད་དེ་ལས་ཏེ་གེ་སར་རྒྱལཔོ་འདི་གིས་ཡར་ལས་མར་སྦེ་རིམ་པ་བཞིན་དུ་དང་པ་ར་དེ་ལས་ཕོ་བྲང་གསེར་ཁྲོ་གི་ཡར་ལས་མར་སྦེ་ད་ཨ་ནི་སྦེ་སྲང་ལམ་ཡོད་དོ་མས་པ། ཏེ་དེ་འབད་ནི་འདི་གིས་ཨ་ནི་སྲང་ལམ་འདི་བརྒྱུད་དེ་གི་སྦེ་ཏེ་ཨེ་ཕོག་འདུག་ཟེར་མས། ད་ཨ་ནཱ་མར་རིམ་པ་བཞིན་དུ་མར་འབབ་ད་དང་པ་དང་པ་ར་ཨ་ནི་ཁོང་ར་གི་ཏེ་བདུད་ཀྱི་རིགས་ཀྱི་ལྷ་འདི་ཚུ་མཆོད་ནི་གི་དོན་དག་ལུ་ད་ཨ་ནི་གི་བདུད་ཀྱི་རིགས་ཀྱི་ལྷ་འདི་ཚུ་སྡོད་པའི་གི་གནས་ཁང་འདུག་ཟེར་ཨིན་པས་ལགས། ད་ཨ་ནི་གི་ནང་ན་ལུ་དེ་ལས་ཏེ་བདུད་ཀྱི་རིགས་ཀྱི་ལྷ་འདི་ཚུ་སྒྲུབ་མི་གི་དེ་ལས་ཏེ་མུ་སྟེགས་ཟེར་ཐོན་མི་ཨིན་པས། ད་མུ་སྟེགས་པ་ཟེར་ཐོན་མི་ཨིན་པས། ད་ཨ་ནི་གི་མཐུ་སྒྲུབ་མི་གི་ད་ཨ་ནི་ཐེའུ་རང་དཀར་ནག་ཐེའུ་རང་དཀར་པོ་འདི་གི་དེ་ལས་ཏེ་དེ་སྒྲུབ་མི་གི་དེ་ལས་ཏེ་མུ་སྟེགས་པའི་གི་བླམ་ཆོསཔ་ཟེར་སླབ་ནི་ཨིན་ན་མ་ཤེས། ད་ཨ་ནི་འདི་ཚུ་དེ་ནང་ལུ་ཏེ་འདུག་ཟེར་ཨིན་པས་ལགས། གནམ་མེད་ས་མེད་ཁོང་ཡང་ད་ཨ་ནི་སྦེ་སྒྲུབ་སྟེ་གི་སྦེ་དེ་ནང་ལུ་རྟགས་དང་མཚན་མ་འདི་ཚུ་མངོན་སུམ་སྦེ་སྟོན། ལྷ་འདི་ཚུ་ངོ་མ་སྦེ་ཁོག་སྟེ་གི་སྦེ་ད་ཨ་ནི་ནང་ལུ་སྒྲུབ་སྡོདཔ་ད་ལུ་ཁོང་ཆ་ཁྱབ་སྦེ་ཐེངས་མ་གཅིག་པོ་རྣམ་རྟོག་ལང་ཧ་ལས་ཏེ་གི་སྦེ་གེ་སར་རྒྱལཔོ་འདི་མཐོངམ་ཅིག་དེ་ལས་ཏེ་གནམ་མེད་ས་མེད་ཁོང་ར་ཆ་ཁྱབ་སྦེ་ག་ཅི་ལོ་གདོང་འདི་ཚུ་ཚུར་ལོག། དེ་ལས་ཏེ་དེ་ནང་ལུ་ལག་ཆ་འདི་ཚུ་ཨ་ནི་སྦེ་ཡོད་དོ་མས། ཨ་ནི་འདི་ཚུ་ལག་པར་བཤེད། དེ་གི་ནང་དོན་ཉིད་ལས་དེ་ལས་ཏེ་ཨ་ནི་ནང་གི་གྲལ་ཁ་ལས་གྱིམ་ཤང་ཟེར་མི་ཅིག་འདུག་ཟེར་མས། ཁོང་གི་གྲལ་ཁ་ལས་ཁོང་ར་གི་སྟོན་པ་མཐོ་ཤོས་འདི་ཨ་ནི་གིས་ནམ་མཁའ་ལས་ཕར་ལུ་བྱ་བཟུམ་སྦེ་དེ་གིས་ཨ་ནི་སྦེ་འཕུར་ཚུགས་པས་ཟེར་སླབ་མས་ལགས། བྱ་བཟུམ་སྦེ་འཕུར་མི་ཤོང་། དེ་ལས་ཏེ་བར་ན་ཀོ་ལས་ལག་པ་གིས་ཏེ་ལགཔ་གནམ་མེད་ས་མེད་སྦོམ་སྦེ་བཅག་མི་ཤོང་། གེ་སར་རྒྱལཔོ་འདི་བཟུང་ནི་སྦེ་ད་ཨ་ནི་སྦེ་དགྲ་མི་ཐུབ་མ་ཐུབ་པའི་གི་དགྲ་ཟེར་ང་བཅས་ལུ་མེད་ཟེར། ཨ་ནི་ཟ་ཤིག་ཟེར། ཨ་ནི་བླུག་ཤིག་ཟེར། བཏུང་ཤིག་ཟེར། ད་ཨ་ནི་སྦེ་སླབ་མས་ཟེར་སླབ་མས་ལགས། དེ་ལས་ཏེ་སྔགས་པ་འདི་ཚུ་ལུ་དེ་ནང་ཡོད་མི་འདི་ཚུ་ལུ་ཨ་ནི་ཟོར་འདི་དེ་ལས་ཨ་ནི་གེ་སར་རྒྱལཔོ་གིས་འདི་བཏང་བྱིན་ཟེར་ཏེ་ཕུ་ཡང་ཕུ་ཚུགས་མས་ཟེར་མས་ཏེ། ད་ཨ་ནི་སྦེ་སླབ་ད་ལུ་ཕར་ལས་ཅིག་གིས་ད་ཨ་ནི་ཁོང་གི་ལོ་དང་ཟླཝ་སྦེ་སྒྲུབ་སྒྲུབ་པའི་གི་གཏོརམ་འདུག་ཟེར་ཨིན་མས། ཨ་ནི་གཏོརམ་ཅིག་ཕར་ལས་འཐུ་བཀོཝ་ད་ལུ་གེ་སར་རྒྱལ་པོའི་གི་དབུ་ཁ་རི་གི་དེ་ལས་ཨ་ནི་རྨོག་ཁྲུ་འདི་ལུ་དེ་ལས་ཏེ་ཐེངས་མ་གཅིག་ཤུགས་སྦེ་ད་ཨ་ནི་སྦེ་རེགཔ་ད་འབད་བ་ཅིན་དེ་ལས་མེ་ཟིམ་ར་དམར་ཐོར་ཐོར་ད་ཨ་ནི་སྦེ་མེ་ཟིམ་ར་དམར་ཐོར་ཐོར་ད་ཨ་ནི་སྦེ་ཐོནམ་ཨིན་མས་ཟེར་ཨིན་མས་ལགས། ད་ཨ་ནི་མྱ་ངན་གྱི་མཐུ་དང་ཤུགས་ལས་ར་བརྟེན་ཞིན་ན་སྦེ་འབད་ཞིནམ་གེ་སར་རྒྱལ་པོའི་ཚར་གཅིག་དེ་ནང་ལུ་གཟི་ཐོག་ཐོག་ར་བཟོ་བཏང་ཡི་ཟེར་མས། དབུ་ལས་མར་རེག་རེགཔ་མས་ཏེ། ཨ་ནི་སྦེ་གཟི་གོ་གོ་ར་ཚར་གཅིག་བཟོ་སྟེ་གི་སྦེ་འགྱེལ་ས་ས་ཅིག་ཁར་ལྷོདཔ་ད་ལུ་དེ་ལས་ཏེ་མཐུ་དྲན་པ་ཤུགས་སྦེ་བཏོན་མི་ཤོང་། དེ་ལས་ཏེ་དེ་འཕྲོ་ལས་ར་ད་ཨ་ནི་གི་དེ་ལས་ཏེ་སོར་གྱི་ནང་ན་ལས་དེ་ལས་ཏེ་མདའ་གི་གྲལ་ཁ་ལས་དུག་མདའ་ཟེར་ཡོད་དོ་མས། ཨ་ནི་བཏོན་མི་ཤོང་། ཐེངས་མ་གཅིག་དེ་ལས་ཏེ་བཏང་བྱིནམ་ད་ལུ་ད་ཨ་ནི་གི་གཙོ་བོ་གཙོ་བོ་འདི་ཁ་ལུ་བཏང་བྱིནམ་ད་འབད་བ་ཅིན་དེ་ལས་ཏེ་གཅིག་ཁར་བཏང་མི་ག་ལས་ཁོང་ར་ག་ར་གཅིག་གཅིག་ནང་ལུ་འདུས་ཡོད་དོ་བཟུམ་སྦེ་འདུས་པའི་ཤུལ་ཏེ་དེ་ནང་ལུ་ར་ཏེ་བསྒྲལ་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཁོང་ཆ་ཁྱབ་སྦེ་དེ་ནང་བསྒྲལ། དེ་ནང་ཡོད་མི་འདི་ཚུ་ག་ར་ཤིབ་ཏོ་སྟེ་བཞག་སྦེ་འབད་ཞིནམ་དེ་ལས་ནཱ་ལས་མར་རིམ་པ་བཞིན་དུ་མར་བབས་ཏེ་གི་སྦེ་ད་གུར་དཀར་རྒྱལཔོ་ཁོ་རའི་གི་གཟིམ་ཅུང་ངོ་མ་ནང་མ་ནང་ལུ་ད་ཨ་ནི་གཟིམ་ཅུང་དཀར་མོ་སྟག་རྫོང་ཟེར་མི་འདི་གི་ད་ཨ་ནི་གི་ཏེ་སྒོ་གི་རྒྱུན་མཐུད་གཙོ་བོ་འདི་ཡང་ཨ་ནེམ་ཅིག་ནང་ལུ་ལྷོདཔ་ད་ལུ་ད་ཨ་ནི་གཟིམ་མལ་མར་མེ་ཚེ་འབར་ཟེར་མི་ཚུ་ཕྱི་ཁར་བལྟ་བ་ཅིན་ཤི་ནི་ར་མེད་པའི་གི་མེ་ཨིན་མས་ཟེར་མས་པ་ལགས། ཏེ་དེ་འབདཝ་ད་ལུ་ཨ་ནི་འདི་ཚུ་མེ་བཟུམ་སྦེ་མཐོང་སྡོད་པས། དེ་འབདཝ་ད་ལུ་འདི་ཚུ་ག་ར་ཨ་ནི་མེ་མ་ཡིན་ཨིན་པས་ཟེར་ཨིན་མས། མེ་མ་ཡིན། ད་ཨ་ནི་གི་སྦོ་ལོགས་ཁར་ལྷོད་པའི་སྒང་ལས་དྲིམ་ར་གནམ་མེད་ས་མེད་མ་འདྲཝ་སྦེ་གསུར་དྲི་ཁ་ལས་སྐྱུག་ས་ས་ཨིན་ན་ར་བཟི་ས་ས་ཨིན་ན་ཨ་ནི་བཟུམ་ཅིག་གི་དྲིམ་གནམ་མེད་ས་མེད་དུ་དྲགས་སྦེ་མནམ་ཞིནམ་དེ་ལས་ཨ་ནི་གི་མར་མེ་དཀར་མེ་འདི་ཚུ་གི་ནང་ན་ལས་སྐད་གནམ་མེད་ས་མེད་ཙི་རི་ཙི་རི་ཟེར་སྐད་མ་འདྲཝ་སྦེ་འདྲོག་སི་སི་སྦེ་རྣམ་ཅོ་ཡང་འགག་ས་ས་དང་དོན་ཧིང་བད་ས་ས་གི་སྐད་ཡིད་དུ་མི་འོང་བ་འདྲོག་སི་སི་གི་སྐད་བཙིར་སྐད་ད་ཨ་ནི་སྦེ་དེ་ལས་ཚག་ཚིག་ལོ་ཟེར་ཨ་ནི་སྦེ་འབད། དེ་ལས་ཏེ་ཕར་ལས་ཚུར་ད་གནམ་མེད་ས་མེད་མེ་བཟུམ་ཐར་ཐོར་ད་ཨ་ནི་སྦེ་གཏོར་ཏེ་གི་སྦེ་ལྕགས་མེ་དང་ཐོག་བླུགསཔ་ད་ལུ་མེ་བཟུམ་ཐོར་ཐོར་ད་འོང་སྟེ་འདུག་པ་སྨོ་ལགས། ཨ་ནི་བཟུམ་སྦེ་ཕར་ལས་གནམ་མེད་ས་མེད་ཨ་ནི་སྦེ་མེ་བཟུམ་ཁྲོམ་ཁྲོམ་བཏང་སྟེ་གི་སྦེ་འབར་ཏེ་གི་སྦེ་འབད་ཞིནམ་སྐད་འདྲོག་སི་སི་རྐྱབ་སྟེ་གི་སྦེ་དེ་ལས་ཏེ་ཚུར་ད་མཆོང་ས་ས་མཆོང་ས་མཆོང་ས་ས་སྦེ་འབདཝ་མས་ཟེར་མས། ད་ཨ་ནི་གི་སྐབས་ལུ་ཧེ་མ་ཨ་ནི་ཐུགས་རྗེ་ཆེན་པོའི་ལུང་བསྟན་ཡོད་པ་འདི་སྨོ་ལགས། ཨ་ནི་གཟིམ་མལ་མར་མེ་ཚེ་འབར་ལུ་འཁོར་མི་གི་དེ་ལས་བདུད་ཀྱི་རིགས་ཀྱི་ལྷ་འདི་ཚུ་བཏུལ་དགོ་པ་ཅིན་ཨ་ནི་ཁོང་ར་གི་བདུད་ཀྱི་རིགས་མི་ངོམ་པ་ཅིག་གི་ཁྲག་འདི་གིས་སྦེ་དགོ་ཟེརཝ་ད་ལུ་ཨ་ནི་ཧེ་མ་ཡར་ག་ཡི་ལྕགས་མཁར་རིང་མོ་ནང་ལུ་ཤན་པ་རྨེ་རུ་རྩེ་དང་སྟོབས་ཆེན་གླང་པོ་ཁྲ་འབར་གཉིསཔོ་འདི་དེ་ལས་ཏེ་ཨ་ནི་གྱི་དུ་མ་འབོཝ་ད་ལུ་གླང་པོ་ཁྲ་འབར་གྱི་ལྕེ་ཁ་ལས་ཁྲག་འཛགཔ་ད་ལུ་ད་ཨ་ནི་ཁྲག་འདི་ཚ་ངེས་འདི་ཚུར་ཆ་བཞག་ཟེར་ཨ་ནི་ནམ་ཅིག་གི་ཚེ་དགོ་ཟེར་བའི་ལུང་བསྟན་འདི་ད་ཨ་ནི་ད་རིས་ཨིན་ཟེར་མས། ད་ཨ་ནི་ནམ་བྱོན་ནི་འདི་གིས་ད་ཨ་ནི་ཐུགས་ཁར་ཏེ་ཁྲོས་ལ་ཁྲ་ལམ་ལམ་སྦེ་ཆགས་ཞིནམ་ད་ཨ་ནི་སྟོབས་ཆེན་གླང་པོ་ཁྲ་འབར་གྱི་ཁྲག་འདི་ད་ཨ་ནི་དཀར་མེ་གི་དཀར་མེ་ཟེར་མི་མེད་དེ་ད་མེ་སྟེ་བཞག་ཟེར་མས་ཏེ། ཨ་ནི་ཁ་ལས་མར་ག་ར་ཁ་ལས་མར་དབུགས་བཏངམ་ད་འབད་བ་ཅིན་ཁྲག་འདི་ཨ་ནི་དབུགས་བཏངམ་ཅིག་སྐད་འདི་ར་ཏོམ་ཟེར་མི་གི་སྐད་ཅིག་རྐྱབ་མས་ཟེར་མས། ད་ཨ་ནི་གི་སྒྲ་དང་བཅས་པའི་གི་ཐོག་ལས་སྦེ་འབད་ཞིནམ་ད་དེ་ལས་ཏེ་གནམ་མེད་ས་མེད་སྐད་རྐྱབ་མེ་བཟུམ་ཐམ་ཐོམ་སྦེ་སྡོད་མཆོང་ས་ས་སྦེ་སྡོད་མི་འདི་ཚུ་ད་ང་བཅས་ར་འབད་བ་ཅིན་ཨ་ནི་སྦེ་དཀར་མེ་ཤརཝ་ད་ལུ་ཏོག་ཟེར་བ་ཅིན་ཚིག་ཟེར་ཤི་ནི་འདུག་པ་སྨོ་ལགས་མེ། ཨ་ནི་བཟུམ་སྦེ་ཡར་སོ་ཡི་ཟེར་མས། མེ་བཟུམ་འདི་ཚུ་ག་ར་ཡལ་ཏེ་གི་སྦེ་འགྱོ་ཞིནམ་ཨ་ནི་ནང་ལས་སྡིག་པ་ར་ཛ་གསུམ་ལྕགས་ཀྱི་སྡིག་པ་ར་ཛ་དེ་གནམ་མེད་ས་མེད་སྦོམ་ཆེ་བ་ཅིག་འདྲོག་སྦེ་ཨ་ནི་གསུམ་ཚུར་ད་ཐོན་འོང་ཐོན་མཐོང་ཡི་ཟེར་ཨིན་མས་ལགས། ཨ་ནི་ཚུར་མཆོང་འོངམ་ད་འོངམ་ཅིག་ད་དེ་ལས་ཏེ་ཨ་ནི་གཟིམ་མལ་མར་མེ་ཚེ་འབར་ཟེར་མི་འདི་གསུམ་འདུག་ཟེར་མས། ཨ་ནི་གསུམ་གྱི་གྲས་ཁ་ལས་གཙོ་བོ་འདི་ད་ཨ་ནི་འདི་ཏེ་ཁོང་གི་ཨ་ནི་ཐལ་མོ་སྤུན་གསུམ་གྱི་ལམ་སྟོན་ལྟར་དུ་སྦེ་འབད་ཞིནམ་ད་ཨ་ནི་འདི་གཅིག་ག་ཕུ་རྐྱབ་བཏང་ཟེར་ཁོང་གིས་ཧེ་མ་ལས་སྟོན་མས་པ། ད་ཨ་ནི་ཁོང་སྡིག་པ་ར་ཛ་ཚུ་ཚུར་ད་ཨ་ནི་སྦེ་གནམ་མེད་ས་མེད་མཆེཝ་འདྲོག་པ་ལུ་རྒྱུ་མ་འདྲོག་པ་ལུ་ཨ་ནི་སྦེ་མཆོང་འོངམ་ཅིག་དེ་འཕྲོ་ལས་ར་ཨ་ནི་གསུམ་གྱི་གྲས་ཁ་ལས་གཅིག་འདི་ཁ་སྤུབ་བཏངམ་ཅིག་ཁ་སྤུབ་བཏངམ་ཅིག་དེ་ལས་ཏེ་སྡིག་པ་ར་ཛ་གསུམ་འདི་ཏེ་དེ་ནང་ལུ་དེ་ལས་ཏེ་ཨ་ནི་རང་དབང་ར་མེད་པར་སྦེ་དེ་ནང་ལུ་འགྱེལ་ཏེ་གི་སྦེ་དེ་ལས་ཚུར་ད་ག་ནི་གནོདཔ་བཀལ་མི་ཚུགས་པས་ཟེར་ཨིན་པས་ལགས། ད་སྡིག་པ་ར་ཛ་གསུམ་འདི་དེ་ལས་དེ་ནང་ར་བསྒྲལ་རྣམ་ཤེས་འདི་ཚུ་སྤར་བཏང་ད་ཡི་ཟེར་མས། ད་ཨ་ནི་སྦེ་ཏེ་གཟིམ་མལ་མར་མེ་ཚེ་འབར་གསུམ་འདི་དེ་ལས་མར་ཁ་སྤུབ་དེ་ནང་བརྡབ། སྡིག་པ་ར་ཛ་གསུམ་འདི་ཏེ་དེ་ནང་ལུ་བསྒྲལ་བཏང་པའི་སྒང་ལས་ཏེ་གུར་དཀར་རྒྱལཔོ་འདི་ཁོ་རའི་གི་ཕོ་བྲང་གི་ནང་ན་ལུ་དེ་ལས་ཏེ་གཟིམ་བཞུགས་བཞུགསཔ་ཨིན་ཟེར་ཨིན་པས། ད་ཨ་ནི་ཁོ་གི་སྲོག་དང་ཁོ་གི་སྲུང་མ་ཨིན་མས་པ། ད་ཨ་ནི་ཚུ་ཁོ་གི་ཁོ་ལུ་ཁོ་གི་གི་སྲུང་མ་ཏེ་གཞན་མི་བཟུམ་ཅིག་འབད་བ་ཅིན་གུར་དཀར་རྒྱལཔོ་འདི་ལུ་ལཱ་མ་ཁེལ་མི་འདི་ར་ཨ་ནི་མས། ཏེ་དེ་འབད་ནི་འདི་གིས་ཤན་པ་རྨེ་རུ་རྩེ་འདི་དང་གཞན་མི་འདི་ཚུ་གིས་གུར་དཀར་རྒྱལཔོ་འདི་ཕོ་བྲང་ནང་ར་བཞུགས་ཟེར། ཕོ་བྲང་གི་ཕྱི་ཁར་མ་ཐོན་ཟེར། ཨ་ནི་འབད་བ་ཅིན་ཁྱོད་ལུ་ག་གིས་ལཱ་མི་ཁེལ་ཟེར་མི་འདི་ད་ཨ་ནི་མས། ཏེ་གེ་སར་རྒྱལཔོ་འདི་གིས་ད་ཨ་ནི་གུར་དཀར་རྒྱལཔོ་འདི་བཏུལ་ནི་ལུ་ལཱ་ཁག་ཡོད་མི་འདི་ར་ད་ཨ་ནི་གི་འདི་ཚུ་གིས་ཏེ་གནམ་མེད་ས་མེད་ཁོ་ལུ་སྲུང་སྐྱོབ་འབད་མི་གི་མི་མ་ཡིན་དང་བདུད་ཀྱི་རིགས་ཨ་ནི་བཟུམ་ལེ་ཤ་འདུག་པ། ཏེ་ཨ་ནི་ཚུ་གིས་སྲུང་། དེ་ལས་ཏེ་ཡར་ཕོ་བྲང་ནང་ལུ་འགྱོཝ་ད་ལུ་ལམ་འདི་ཚུ་འཚོལ་མ་ཐོབ་ད་ལུ་རང་གི་སྲོག་ལུ་ཡང་ཐུག་ནི་ཉེན་ཁ་འདུག་པ་སྨོ་ལགས། ད་ཨ་ནི་འབད་ནི་འདི་གིས་དང་པ་ར་ཨ་ནི་ཐུགས་རྗེ་ཆེན་པོའི་ལུང་བསྟན་དང་འཁྲིལ་ཏེ་གི་སྦེ་ ཕྱི་ཁ་གི་བླ་ཤིང་འདི་ཚུ་བརྡབ། བླ་སྲོག་འདི་ཚུ་སྐམ་བཅུག། བླ་རྟ་འདི་ཚུ་བསད། ཨ་ནི་བཟུམ་སྦེ་ག་ར་འབད་དགོ་མི་འདི་ད་ཨ་ནི་ཨིན་ཟེར་མས། དེ་མེན་པ་ཅིན་གུར་དཀར་རྒྱལཔོ་འདི་དེ་སྦེ་ལཱ་ཁག་པའི་གི་མི་ཅིག་མེན་ཟེར་སླབ་མས་ལགས། ཨ་ནི་འབད་ནི་འདི་གིས་ད་དེ་ལས་ཏེ་ཨ་ནི་དམག་བརྡབ་བཏངམ་ཅིག་འབདན་ཏེ་གུར་དཀར་རྒྱལཔོ་ཁོ་རའི་གི་ཕོ་བྲང་ནང་ལུ་སྡོད་སྡོདཔ་ད་ར་ཁོ་ཡང་སེམས་ཁ་ལས་མར་འཇིགས་སྐྲག་ལྷང་ཅིག་བཏང་ཡི་ཟེར་ཨིན་མས་ལགས། ང་བཅས་ར་བཟུམ་ཅིག་འབད་བ་ཅིན་ག་ཏེ་ཅིག་ཁ་ལས་མར་ལུ་ཅ་ལ་ཅིག་མར་ཧྲང་ཀ་ལང་ཟེར་བཀོ་བཏང་པ་ཅིན་ཨ་ནི་གི་འཇིགས་སྐྲག་འདི་གིས་རང་གི་སེམས་ཁ་ལས་མར་ཚ་ཤོར་བཏང་ནི་འདུག་པ་སྨོ་ལགས། ད་ཨ་ནི་འདི་མར་ཁ་སྤུབ་བཏངམ་ད་སྡིག་པ་ར་ཛ་གསུམ་འདི་བསྒྲལ་བཏངམ་ད་ལུ་ཏེ་གུར་དཀར་རྒྱལཔོ་འདི་གིས་མི་ཚོར་ཟེར་མས་པ། གནམ་མེད་ས་མེད་ས་གོ་ཐག་རིང་ས་ཨིན་ཟེར་མས། དོ་རུང་ཁོ་གི་ཕོ་བྲང་ནང་ལྷོད་ལྷོད་ནང་འཁོད་ལུ་ལམ་ཏེ་བཀོ་མི་ཚུགས་པར་སྐད་འདི་མི་གོ་ཟེར་མས། དེ་འབད་རུང་ར་ཨ་ནི་ཁོ་གི་སྲོག་དང་གཅིག་ཁར་ལུ་འབྲེལ་བ་ཡོད་ནི་འདི་གིས་ད་ཨ་ནི་མར་བརྡབ་བཏང་མི་སྒང་ལས་སྡིག་པ་ར་ཛ་གསུམ་འདི་བསྒྲལ་བཏང་མི་སྒང་ལས་འབདན་གུར་དཀར་རྒྱལཔོ་འདི་ཁོ་རའི་གི་ཕོ་བྲང་ནང་ལུ་ག་ཡང་མེད་ཟེར་ཅི་རུང་ར་སེམས་ཁ་ལས་མར་འཇིགས་སྐྲག་ལྷང་བཏང་སྦེ་འགྱོ་ཞིནམ་དེ་ལས་ཏེ་སེམས་ཁ་ལས་མར་བ་སྤུ་ཟིང་ཅིག་བཏང་ཡི་ཟེར་ཨིན་པས། ཏེ་མནོ་བསམ་བཏང་ཡི་ཟེར་མས། ཁོ་ཡང་ཝའི་ག་ཅི་ཟེར་མི་འདི་ཨིན་ན་སྨོ་ཟེར། ད་རེས་སེམས་ཁ་ལས་མར་ཏེ་འཇིགས་ཟིང་ཅིག་བཏང་ཡི་པ་ཡ་ཟེར། སེང་ལྕམ་འདི་ནཱ་མེད་ས་ཟེར། ཏེ་དེ་ལས་ཁོ་དོགས་པ་འདི་ཟ་ཡི་ཟེར་སླབ་མས། ཨ་ནི་ལྕགས་ཚ་གར་མི་ཁེར་སྐྱེས་ཟེར་མི་འདི་ཏེ་ཁོ་གིས་ཡར་ལས་མར་འཐུ་སྟེ་གི་སྦེ་མར་བཏགས་ཏེ་གི་ལྟོ་སྦེ་བྱིན་བཏང་ཡི་པ་ཏེ་སྨོ་ལགས། ད་ཨ་ནི་ལྕགས་ཚ་གར་མི་ཁེར་སྐྱེས་འདི་ཏེ་བདུད་ཀྱི་བུ་ངོ་མ་ཅིག་ཨིན་མས་པ་ཏེ། ད་ཨ་ནི་འདི་མེད་ཐབས་མེད་པའི་གི་ཏེ་བདུད་ཀྱི་ཨིན་པས། ད་ཨ་ནི་ཁོ་ལུ་སྟོབས་དང་ནུས་པ་ཏེ་བདུད་ཀྱི་རྗེས་སུ་བཟུངམ་ཨིན་ཟེར་མི་འདི་གི་ཏེ་ནུས་པ་འདི་ཡོདཔ་འདི་གུར་དཀར་རྒྱལཔོ་ཁོ་ར་གིས་ཤེས་ནི་འདི་གིས་ཏེ་ཁོ་གི་དོགས་པ་འདི་ཨའོ་ཨ་ནི་ང་གིས་དེ་ཚེ་ལྕགས་ཚ་གར་མི་ཁེར་སྐྱེས་འདི་ཏེ་ཨ་ནི་སྟག་འདི་ལུ་བྱིན་ད་ནི་འདི་གིས་ད་ཨ་ནི་གི་རྗེས་མ་རང་ཤེས་ཟེར། ཏེ་ཨ་ནི་གི་སྐྱོན་ཅིག་ད་ཨ་ནི་གི་ང་བཅས་བཟུམ་ཅིག་འབད་བ་ཅིན་ད་དེ་གི་འདྲེ་ཨ་ནི་བཟུམ་ཅིག་ཁོ་ཨིནམ་འོང་ནི་མས་སྨ་རེ་ཟེར། ཨ་ནི་སྦེ་དོགས་པ་ཟ་ཅི་ཟེར། ཁོ་གིས་ཨ་ནེམ་ཅིག་ཨིནམ་འདྲས་ཟེར་སྦེ་ཞུ་ཁ་ལས་སླབ་ཡི་ཟེར་མས། ཡ་ལྷ་རྣམ་ཐོས་རྣམ་ཐོས་དགའ་བོ་མཁྱེན་སྨ་རེ་ཟེར་སྦེ་ཞུ། རྣམ་ཐོས་དགའ་བོ་མཁྱེན་ཤིག། ད་ནི་ང་བཅས་ཀྱི་བདུད་ཀྱི་དབུ་འཕང་འདི་ཚུ་གོང་ལས་མཐོ་རུ་སྦེ་ཤོར་ཅི་ཟེར། ད་ཨ་ནི་སྦེ་ཁ་ལས་ཨ་ནི་སྦེ་སླབ་སྦེ་ཞུ། དེ་ལས་ཏེ་ཚར་གཅིག་ཡར་ལས་རྒྱུག་སྦེ་ཞུ། དེ་ལས་ཏེ་ཡ་ང་པ་ས་ག་ནི་མེད་པར་སྦེ་དེ་ལས་ཨ་ནི་སྦེ་གཉིད་ལོག་སྡོདཔ་ཨིན་མས་ཟེར་སླབ་མས་ལགས། དོ་རུང་གཉིད་ཐལ་ཅི་ཟེར་ཨིན་མས་ལགས། གུར་དཀར་རྒྱལཔོ་འདི་དུས་ཚོད་ཨ་ནི་གི་སྐབས་ལུ་ཡ་ལྷ་རྣམ་ཐོས་དགའ་བོ་ཁྱོད་ར་ར་མཁྱེན་དགོ་ཟེར། ཏེ་ཁོ་ཉལ་སྡོད་རུང་ཨ་ནི་བཟུམ་གྱི་ལྷ་འདི་ཚུ་གིས་ཏེ་ཁོ་རའི་གི་བདུད་ཀྱི་རིགས་ཀྱི་ལྷ་འཁོར་དང་བཅས་པའི་མི་ཚུ་གིས་གཟིམ་ཅུང་ནང་ལུ་ཨ་ནི་སྦེ་འཁོར་སྡོད་པས་ཟེར་མས། དེ་ལས་འདི་ར་མ་ཚད་ཏེ་ཁོ་ཡང་བདུད་ཀྱི་བུ་ངོ་མ་འབད་ནི་འདི་གིས་ཨ་ནི་བདུད་ཀྱི་རིགས་ཀྱི་ལྷ་འདི་ཚུ་དང་ཁོ་དེ་ལས་ཏེ་མི་བཟུམ་སྦེ་ར་ཁ་སླབ། ཨ་ནི་སྦེ་ར་གཅིག་གིས་གཅིག་ལུ་ཨ་ནི་སྦེ་འབད་སྡོད་མི་གི་དེ་ལས་ཏེ་བདུད་ཀྱི་བུ་ཅིག་ཨིན་ཟེར་མས་པ། ང་བཅས་ར་བླམ་འདི་ཚུ་གིས་ཆོས་སྐྱོང་འདི་ཚུ་དང་གཅིག་ཁར་ལུ་མི་དང་མི་བཟུམ་སྦེ་ཁ་སླབ་ཞིནམ་ལས་ཆོས་སྐྱོང་ལས་ལུ་བསྐུལ་དོ་བཟུམ་སྦེ་ཞབས་དྲུང་རིན་པོ་ཆེ་གིས་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དགེ་བསྙེན་ཇག་པ་མེ་ལེན་ལ་སོགས་པ་ཏེ་བསྐུལ་དོ་བཟུམ་སྦེ་ཨ་ནི་སྦེ་འབད་ཚུགས་མི་གི་ཏེ་ཁོ་ཡང་ཨ་ནི་སྦེ་སྡོད་པས་ཟེར་མས། ཏེ་བདུད་ཀྱི་བུ་འབད་ནི་འདི་གིས་ཏེ་ཁོ་གི་ལྟག་ལས་ལྷ་ཨ་ནི་གནམ་ཐེལ་ས་ཐེལ་བར་ཐེལ་ཨ་ནི་གསུམ་མ་གཏོགས་ཅིག་ལུ་ཏེ་དོ་རུང་བདུད་ཀྱི་རིགས་ཀྱི་ལྷ་ལེ་ཤ་འདུག་པ། ཨ་ནི་འདི་ཚུ་གོ་ས་ཁོ་གི་འོག་ལས་ཨིན་ཟེར་མས། དོ་རུང་གུར་དཀར་རྒྱལ་པོའི་གི་འོག་ལས། ད་ཨ་ནི་སྦེ་འབད་ནི་འདི་གིས་ཁོ་གིས་ཨ་ནི་སླབ་སྦེ་འབད་ཞིནམ་ད་དེ་ལས་ཏེ་ག་ཅི་ལོ་ཁོ་ར་ཨ་ནི་སྦེ་དེ་ལས་ཏེ་ལོག་སྟེ་གི་སྦེ་གཉིད་ལོག་སྟེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་མས་ཟེར་ཨིན་པས་ལགས། ད་དེ་ལས་ཏེ་ཅིག་འདི་ཨ་ནི་སྦེ་ཁོ་ར་གིས་ཁ་སྤུབ་བཏང་སྦེ་འབད་ཞིནམ་ད་ཧང་ཇོ་གཉིས་འདུག་པ་སྨོ་ལགས། ཨ་ནི་མ་སྨད་མཚན་བར་གསུམ་ཨ་ནི་འདི་ཚུ་ད་གཞན་མི་འདི་ཚུ་དེ་ལས་ཏེ་ག་ར་ཏེ་ཁོ་གི་གུར་དཀར་རྒྱལ་པོའི་གི་སྲོག་འདི་ག་ར་བཀུམ་དགོ་པ་ཅིན་ཨི་གི་རྟེན་འབྲེལ་སྦེ་ད་ཨ་ནི་འདི་ཚུ་ག་ར་དེ་ལས་ག་ཕུ་རྐྱབ་འབོ། དེ་ལས་ཏེ་མནན་དགོ་ས་གི་འོག་ལས་ཕར་མནན་དོ་བཟུམ་སྦེ་ཏེ་ཡར་ཁ་ཡར་སྡོད་མི་ཚུ་མི་འདི་ཚུ་ག་ར་བསད། ཁ་ཡར་ལྷོང་སྡོད་མི་ཚུ་ག་ར་ག་ཕུ་རྐྱབ་མར་མནན་དགོ་དོ་མས། ད་ཨ་ནི་གི་ཧང་ཇོ་གཞན་མི་ཚུ་ག་ར་ཐལ་མོ་སྤུན་གསུམ་འདི་ལུ་བཀའ་གནང་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་མནན་བཅུག་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་ཁོ་ར་འདི་དེ་ལས་ད་ཨ་ནི་སྦེ་འགྲོས་ཀྱིས་བཏང་དེ་ལས་མ་སྦེ་འབད་ཞིནམ་ད་དེ་ལས་ཏེ་ག་ཅི་ལོ་གུར་དཀར་རྒྱལ་པོའི་གི་ཕོ་བྲང་འདི་ནང་ལུ་ད་ཨ་ནི་སྦེ་བྱོནམ་ད་ལུ་ཏེ་སྐུ་གཟུགས་ལུ་ཏེ་ཨ་ནི་དགྲ་ལྷ་གི་གོ་མཚོན་18་ཟེར་འདུག་པ་སྨོ་ལགས། ཨ་ནི་ཆ་ཚང་སྦེ་བཞེས་ཡོད་ནི་འདི་གིས་ད་ཨ་ནི་ཁ་ལས་ཏེ་གོ་ཁྲབ་དང་དེ་ལས་ཏེ་མཚོན་ཆ་ཨ་ནི་ཚུ་གཅིག་གཅིག་ཁར་རེགཔ་ད་ལུ་ད་ཨ་ནི་གི་སྐད་ཅིག་ཁོ་གུར་དཀར་རྒྱལཔོ་འདི་གིས་ དེ་ལས་གོ་ཅི་ཨིན་ཟེར་ཨིན་པས་ལགས། ད་གོཝ་ད་ལུ་ཁོ་དེ་གིས་གཉིད་ཚོར་བཏང་མི་ཤུལ་ཝའི་ཟེར། ཁོ་ཡང་འཚབ་འཚུབ་ཅིག་བཏང་ཡི་ཟེར་ཨིན་པས་ལགས། ག་ཅི་ཨིན་ན་སྨོ་ད་རིས་ནུབ་མོ་ཝའི། དེ་བཟུམ་མའི་གི་ཨ་ནི་གི་སྐད་མ་འདྲཝ་ལེ་ཤ་ཅིག་ར་དེ་ལས་རྐྱབ་དོ་བ་ཡ་ཟེར། ཏེ་ཁོ་གིས་ཏེ་དགྲ་གཞན་མི་ནང་ཐལ་ཡི་གི་དོགས་པ་འདི་མ་པ་ལས་ར་མིན་འདུག་པ་ཏེ་ཁོ་ལུ། ད་ཨ་ནི་འབད་ནི་འདི་གིས་ཏེ་ག་ཅི་ཟེར་མི་འདི་ཨིན་ན་སྨོ་ཟེར། ད་རིས་ཨ་ནི་བུམོ་སེང་ལྕམ་འདི་ཏེ་ནཱ་ཡང་མེད། མོ་ད་ལྟོ་ཡང་ནཱ་མི་འོང་མས་ཟེར་མནོ་སྦེ་ཏེ་ཁོ་ཡང་ཨ་ནི་སྦེ་དོ་རུང་ལོག་སྟེ་གི་སྦེ་ར་ཏེ་ཨ་ནི་སྦེ་དེ་ལས་ཏེ་ཉལ་སྦེ་སྡོདཔ་ཨིན་མས་ཟེར་སླབ་མས། ཚར་གཅིག་ཨ་ནི་སྦེ་ད་སྦེ་ད་དེ་ལས་ཏེ་དོ་རུང་དེ་ལས་ཏེ་ཉལ་སྦེ་ག་ཏེ་ཡང་ང་མེད་པར་སྦེ་ཁོ་ལུ་ག་གིས་གནོད་མི་ཚུགས་ཚུགས་མནོ། ད་ཨ་ནི་སྦེ་སྡོདཔ་ད་ལུ་དེ་ལས་གེ་སར་རྒྱལཔོ་འདི་གིས་ཙང་ཙང་ད་ཨ་ནི་སྦེ་བྱོན་མི་ཤུལ་ཏེ་ཡར་ལས་མར་གཟིགསཔ་ད་ལུ་ཏེ་ཕོ་བྲང་འདི་གི་ནང་ན་ལུ་ད་ལྷོད་པའི་སྒང་ལས་ཏེ་ཡར་ལས་མར་གྱི་ཁྱིམ་གྱི་གདུང་ར་དེ་ལས་ཏེ་སྦོམ་ཤོས་གཟིམ་ཁང་འདི་ར་ཨ་ནི་སྦེ་འདུག་ཟེར། གདུང་ར་ཏེ་120ཐམ་པ་ཨ་ནི་སྦེ་འདུག་ཟེར་མས། ད་དེ་ཚུ་གིས་ཏེ་ག་ཅི་ཨིན་ན་གདུང་ཨིན་ན་མ་ཨེན་ཏ་ཨིན་ན་ག་ཅི་ཨིན་ན་ར་མ་ཤེས་པར་ཏེ་ཧོ་ཏིང་ཏི་སྦེ་འདུག་ཟེར་སླབ་མས། མ་གི་ཨ་ནི་གུར་དཀར་རྒྱལ་པོའི་གི་ཕོ་བྲང་འདི་གི་ནང་ན་གི་གཟིམ་ཅུང་འདི་གི་ཨེན་ཏ་བཟུམ་འདི་ཨེན་ཏ་ཡང་མེན་མས། ཏེ་གཡུ་བཟུམ་སྦེ་ཧོ་ཏིང་ཏི་སྦེ་ཆུ་བཟུམ་སྦེ་ཆུ་ཨིན་ན་ག་ཅི་ཨིན་ན་ར་མ་ཤེས་པར། ཏེ་ཨ་ནི་གི་ནང་ལུ་ཏེ་ཡར་གདུང་འདི་ཚུ་ཡར་ལས་ཕར་ཡོད་མི་གི་གདུང་འདི་ཚུ་རྒྱུ་རིན་པོ་ཆེ་ལས་གྲུབ་གྲུབ་འབད་ནི་འདི་གིས་ཡར་གྱི་འོད་མར་ཕོག། མར་གྱི་འོད་ཡར་ཕོག་པའི་སྒང་ལས་ཆུ་ཨིན་ན་དེ་ལས་ཆུ་གི་ནང་ན་ལུ་དེ་ལས་ཏེ་སྦུལ་འགྱོ་དོ་བཟུམ་སྦེ་མཐོང་ནི་ཡོདཔ་ལོ། དེ་ལས་འདི་ར་མ་ཚད་ཆུ་ཨ་ནི་སྦེ་བཞད་དེ་གི་སྦེ་འགྱོ་དོ་བཟུམ་སྦེ་ཨ་ནི་བཟུམ་སྦེ་མ་འདྲཝ་མ་འདྲཝ་སྦེ་ལེ་ཤ་འདུག་ཟེར་སླབ་མས། དེ་ལས་མར་གྱི་འོད་ཡར་ཕོག། ཡར་གྱི་འོད་མར་ཕོག་པའི་སྒང་ལས་དེ་ལས་ཏེ་དེ་ནང་ལུ་ཆུ་ནང་ལུ་ཉ་འགྱོ་དོ་བཟུམ་ཆུ་ནང་ལུ་སྦུལ་འགྱོ་དོ་བཟུམ་སྦེ་ད་ཨ་ནི་བཟུམ་སྦེ་ཏེ་ལེ་ཤ་ཡོད་པའི་གི་ཁར་ལུ་དེ་ལས་ཏེ་ཕྱི་རུ་གཟིམ་ད་ལུ་ཏེ་ད་རེས་ནངས་པ་བཟུམ་སྦེ་གློག་པོ་མིན་འདུག་སྨོ་ལགས། ད་ཨ་ནི་གིས་ཏེ་ཕྱི་རུ་གཟིམ་རནམ་ད་ལུ་ཏེ་ཕར་མཐའ་མ་ཚུར་མཐའ་མ་སྦེ་ཏེ་མེ་ཏེ་དམར་ཡུར་ཡུར་ཏེ་བཞག་ནི་འདུག་ཟེར་ཨིན་པས་ལགས། ད་ཨ་ནི་གི་ཏེ་སྦུག་ལུ་དེ་ལས་ཏེ་མེ་གི་དྭངས་ཅིག་ནང་ལུ་ཡར་ཡུར་ས་ཅིག་སྦེ་ཕྱི་རུ་ཉལ་དོ་འབད་ནི་འདི་གིས་ཏེ་གུར་དཀར་རྒྱལཔོ་ཁོ་ར་ད་ཨ་ནི་གི་ཉལ་ས་གི་ཏེ་པ་ལང་བཟུམ་འདི་ར་ཁྲི་འདི་ར་རྒྱུ་རིན་པོ་ཆེ་གསེར་ལས་གྲུབ་སྟེ་གི་སྦེ་ཨིན་པས་ཟེར་མས་ལགས། གསེར་གྱི་ཉལ་ཁྲི་ཁ་ལུ་ད་ཨ་ནི་ཁ་ལུ་ཏེ་ཁོ་ར་ཡ་ང་བ་ས་ག་ནི་མེད་པར་གླང་ཉལ་དོ་བཟུམ་སྦེ་ད་ཨ་ནི་ནང་ལུ་ཏེ་མར་ཉལ་ནི་གསེར་གྱི་ཁྲི་གི་ཏེ་ཁ་ལུ་གདན་འདི་ད་ཨ་ནི་གདན་འདི་གི་ཁ་གི་གདན་ཁེབས་བཟུམ་འདི་ར་དེ་ལས་ཏེ་སྟག་གི་པགས་ཀོ་གི་ད་ཨ་ནི་སྦེ་གདན་ཁེབས་ཅིག་འདུག་ཟེར་ཨིན་པས་ལགས། སྟག་གི་པགས་ཀོ་གི་ཁྲ་ཡོད་མི་ཅིག། ད་ཨ་ནི་ཁ་ལུ་ད་དེ་ལས་ཏེ་ཁོ་ར་ཨ་ནི་ཁ་ལུ་ཉལ་བའི་གི་གཡས་ཀྱི་ཁ་ཐུག་ལུ་དེ་ལས་ཏེ་དུང་གི་ཁྲི་ཅིག་འདུག་ཟེར་མས། དོ་རུང་ཉལ་ཁྲི་གནམ་མེད་ས་མེད་དུང་གི་འོད་གནམ་མེད་ས་མེད་འབར་མི་ཅིག། གཡོན་གྱི་ཁ་ཐུག་ལུ་དངུལ་གྱི་ཁྲི་ཅིག་འདུག་ཟེར་མས། དེ་ཁ་ལས་ཏེ་དངུལ་གྱི་འོད་གནམ་མེད་ས་མེད་ཨ་ནི་སྦེ་འདུག་ཟེར་མས། ད་ཨ་ནི་གི་དོ་རུང་དེ་གི་གཡས་ཀྱི་ཁ་ཐུག་ལུ་དེ་ལས་ཏེ་ཨ་ནི་ནཱ་ལས་མར་བལྟ་སྟེ་གི་སྦེ་འབད་ཞིནམ་གདན་ག་ར་དེ་ལས་ཏེ་སྟག་གི་རི་མོ་ཡོད་མི་གི་གདན་ཙང་ཙང་འདུག་ཟེར་མས། གཡོན་གྱི་ཁ་ཐུག་ལས་མར་བལྟ་སྟེ་གི་སྦེ་དེ་ལས་ཏེ་གདན་འདི་ཚུ་ག་ར་གཟིག་གི་དེ་ལས་ཏེ་རི་མོ་ཡོད་མི་གི་པགས་ཀོ་གི་ཨ་ནི་གདན་ལྟེམ་ལྟེ་སྦེ་འདུག་ཟེར་མས། ད་དེ་ལས་ཏེ་གདོང་ཁ་ལས་ཀྱི་མར་ད་མདུན་གྲལ་ལས་མར་གྱི་གྱལ་འདི་ཚུ་སྦེ་གི་གདན་ཁེབས་འདི་ཚུ་ག་ར་དོམ་གྱི་པགས་ཀོ་ཏེ་གནམ་མེད་ས་མེད་གནགཔོ་སྦེ་འདྲོག་སི་སི་སྦེ། ད་ཨ་ནི་ནང་ལུ་ཏེ་མི་གཞན་སྤྱིར་བཏང་གི་བཟུམ་ཅིག་འབད་བ་ཅིན་དེ་གིས་ར་སྲོག་བཅད་དེ་གིས་སྦེ་ཏེ་དེ་གི་འཇིགས་སྐྲག་དེ་གིས་ར་ག་ཅི་ཨིན་ན་ར་གུ་ཅི་ཨིན་ན་ར་མི་ཤེས་པར་ད་ཨ་ནི་སྦེ་ཏེ་འདུག་ཟེར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་གེ་སར་རྒྱལཔོ་འདི་ཐེངས་མ་གཅིག་སེམས་ཁ་ལུ་དེ་ལས་ཏེ་ཐེ་ཚོམ་ཟ་ཡི་ཟེར་མས། ག་ཅི་ཨིན་ན་སྨོ་ཆུ་ཨིན་ན་ག་ཅི་ཨིན་ན་ཨ་ནི་སྦེ་ཟེར་ཐུགས་བསམ་བཞེས་ཏེ་ནན་ཏན་སྦེ་འབད་དེ་ཐུགས་རིག་པ་བསྒྲིམས་ཏེ་གི་སྦེ་འབད་ཞིནམ་དེ་སྦེ་ཆུ་ག་ཏེ་འོང་ནི་ཟེར་དེ་ཚུ་ཨ་ནི་སྦེ་མེན་ཟེར་འབད་ཞིནམ་ཐུགས་ལུ་ཐེ་ཚོམ་ག་ནི་མེད་པར་དེ་ལས་ད་ཨ་ནི་ནང་ན་ལུ་བྱོན་ཡི་ཟེར་ཨིན་པས་ལགས།